རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ་ཟེར། ད་ནཱ་ལས་མར་གང་ཤར་གཏམ་གྱི་འཕྲོ་མཐུད་ལ་ད་དང་མ་ར་ཏེ་དེ་ཚེ་ང་གིས་ཏེ་རྡོར་སློབ་སྐུ་བགྲེས་ངག་དབང་བསྟན་འཛིན་ད་རྡོར་སློབ་ཀྱི་གོ་གནས་བཞེས། ད་དེ་དང་གཅིག་ཁར་སྦེ་དེ་ལས་ཁྲི་རབས་70པ་སྒྲ་སློབ་ཀྱི་གོ་གནས་བཞེས། ཏེ་མཚན་སློབ་འདི་ག་སྨོ་ཟེར་བ་ཅིན་རུང་སློབ་དཔོན་མཚན་སློབ་སྒྲུབ་ཞིང་གཤེགས་ཏེ་སངས་རྒྱས་འཕྲིན་ལས་ཟེར་མི་འདི་མས་ལགས། སངས་རྒྱས་འཕྲིན་ལས་དང་སངས་རྒྱས་རྡོ་རྗེ་འཛོལ་སྡོདཔ་མས། ནཱ་ཡི་གུ་ནང་དོན་རུ་སྦེ་སངས་རྒྱས་འཕྲིན་ལས་ཟེར་འདུག་ཟེར་ཞུ་དོ་ལགས། ད་ཨ་ནི་ང་གིས་འཛོལ་སྦེ་སྦེ་ད་ཨ་ནི་གི་སྐབས་ལུ་ཏེ་མཚན་སློབ་དང་པ་འདི་ཏེ་ད་མཚན་སློབ་དང་པ་ཟེར་སྡོདཔ་མས། ད་རུང་འཛོལ་དོ་སྨོ་ཤིག་ལགས། ཏེ་ཁྲི་རབས་70པ་དང་གཅིག་ཁར་ཏེ་མཚན་སློབ་ཀྱི་གོ་གནས་ལུ་ཏེ་ཁྲི་དང་བཞེས་མི་ལགས། ད་ཨ་ནི་འདི་ཏེ་ད་སློབ་དཔོན་སངས་རྒྱས་འཕྲིན་ལས་ཟེར་ཁོ་ཡང་འཁྲུངས་ཡུལ་སྟོད་པའི་ས་ལས་ཨིན། ཧེ་མ་བླ་མེད་ཟེར་གྱི་སྒྲུབ་སྡེ་གི་དབུ་འཛིན་སྦེ་བཞུགས། དེ་ལས་དབང་འདུས་ཕོ་བྲང་གི་གནས་བརྟན་སྦེ་བྱོན། ཏེ་མར་ལས་སྦེ་ཏེ་མར་གནམ་མེད་ས་མེད་མ་བཞུགས་པས། ང་བལྟ་བ་ཅིན་དེ་ལས་ཕྲང་དེ་ལས་ཡར་མཚན་སློབ་ཀྱི་གོ་གནས་ལུ་བཀལ། སློབ་དཔོན་གནམ་མེད་ས་མེད་ཀྱི་བྱང་ཆུབ་སེམས་དཔའ་ཅིག་ཡོད་ལགས། ལྷག་པར་དུ་དེ་ལས་ནདཔ་སྐྱོང་ནི་མི་ནདཔ་དེ་ཚུ་ལུ་གནམ་མེད་ས་མེད་ཀྱི་ཕན་ཐོགས་དྲགས། ཏེ་ག་གིས་ཞུ་རུང་ཏེ་མར་ཨ་ལུ་ཆུང་ཀུ་ཅིག་གིས་ཞུ་རུང་ཡང་ཏེ་དེ་གིས་ཏེ་ཞལ་གྱིས་བཞེས། ཏེ་ཨ་ནི་སྦེ་ཏེ་སེམས་ཅན་ལུ་འགྲོ་དོན་ཏེ་ད་ང་བཅས་ར་བྱང་ཆུབ་ཀྱི་སེམས་དཔའ་ངོ་མ་ར་ཨིན་ཟེར་ཞུ་ནི། ཐུགས་གནམ་མེད་ས་མེད་ཀྱི་བྱང་ཆུབ་སེམས་དཔའ་ལགས། ཏེ་སྐུ་ཤ་འདི་འབད་བ་ཅིན་གནགཔོ་ཚ་སུ་ཅིག་སྦེ་ཏེ་སྨུག་ནག་སྦེ་ཡོད་ལགས། རོགས་རྒྱ་གར་གྱི་གྲུབ་ཐོབ་བཟུམ་སྦེ་ར་ཡོད། ཏེ་ཨ་ནི་སྐུ་ཤ་ཡང་གནམ་མེད་ས་མེད་འཇག་པ་སྦེ་ད་ཨ་ནི་སྦེ་ཡོད་ལགས། དེ་ལས་མཚན་སློབ་ཀྱི་གོ་གནས་ལུ་ཏེ་བཞུགས་པའི་གི་སྐབས་དེ་ལུ་ཡང་ཏེ་ལྟ་བུ་ན་བུ་དེ་ལས་ཏེ་མི་འདི་ཚུ་གིས་ཏེ་ག་ནཝ་མས་ཟེར་ས་ག་ཚཝ་མས་ཟེར་ས་ག་ཞུ་ས་ལུ་བྱོན་ཏེ་གི་སྦེ་ཏེ་རོགས་ཏེ་སེམས་ཅན་གྱི་འགྲོ་དོན་དཔག་ཏུ་མེད་པ་ཅིག་མཛད་དེ་གི་སྦེ་ཏེ་སྐུ་ཚེ་ཏེ་ཨ་ནི་སྦེ་ཏེ་རྫོགས་ཅི་ཟེར་ཞུ་ནི་ལགས། ཏེ་དེ་གུ་ལུ་ལྷག་པར་དུ་ཏེ་ད་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་རྒྱ་ལས་མར་བཞུགས། ཏེ་རྒྱ་ལས་ནཱ་ལུ་ཐོན་ཚུགས་མི་འདི་ཏེ་ཅིག་རོགས་ཏེ་མཚན་སློབ་ཞིང་གཤེགས་ཏེ་སློབ་དཔོན་སངས་རྒྱས་འཕྲིན་ལས་ཀྱི་སྐུ་དང་གྲིབ་མ་ཨིན་མས་ལགས། ཏེ་ཁོ་གིས་ཕར་གླང་མི་སེར་གྱི་སྒྲུབ་སྡེ་གི་སྒྲུབ་དཔོན་སྦེ་བཞུགསཔ་ད་ལུ་ད་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ལོག་སྟེ་ར་ཏེ་སྐྱབས་རྗེ་ཁྲི་ཟུར་འདི་བཞུགས་ནི་གི་ཏེ་ཁོ་རའི་གི་ཐུགས་བཞེད་གནང་ཡང་གནང་། ཏེ་གནང་མ་ཐག་ཏུ་སྦེ་ར་ད་ཕྱག་ལཱ་འདི་ཚུ་འཕྲོ་མཐུད་མཛད། ཏེ་མར་ལས་གདན་འདྲེན་ཞུ། ཕར་གླང་མི་སེར་ལུ་ཏེ་ཟླཝ་གསུམ་ཚུ་དེ་རེ་ང་བཅས་ར་དཔལ་ལྡན་འབྲུག་པའི་ལུགས་པའི་དཀྱིལ་ཆོག་གི་དབང་ཆ་ཚང་ཏེ་ཨ་ནི་སྦེ་གནང། ཏེ་ཕར་ལས་སྦེ་རིམ་པ་བཞིན་དུ་སྦེ་དེ་ལས་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་རྡོར་སློབ་ཀྱི་ཏེ་གོ་གནས་ལུ་བྱོན་བྱོནམ་ཨིན་ལགས། ད་ཨ་ནི་ཁ་ཙ་ང་གིས་ཏེ་འཛོལ་མི་འདི་གིས་ཏེ་ད་སང་ནི་བཟུམ་ཅིག་སྦེ་ཏེ་རོགས་དེ་ནང་ལུ་མཁྱེན་མི་མང་ཤོས་ཅིག་ར་ཏེ་ང་ར་འདི་དཔྱད་ར་མ་བཏང་མས་ལགས། ཁ་ཁ་ཁོ་གི་སྒྲོན་བཟུམ་སྦེ་ཏེ་སླབ་བཞག་སྦེ་སྦེ། དེ་ལས་ཏེ་རོགས་མང་ཤོས་ཅིག་ར་ང་ལུ་ལ་ལུ་ཅིག་གིས་ཏེ་རོགས་ཨ་ནི་ག་ཅི་ལོ་གསུང་འཕྲིན་འདི་ཚུ་གནང་སྟེ་གི་སྦེ་ད་ཨ་ནི་སྦེ་དོགས་པ་བཀོད་དེ་ལགས། ད་ཏེ་ང་གིས་འཛོལ་སོ་ཡི་ཟེར། ད་ཨ་ནི་འབདཝ་ད་ལུ་ད་དེ་ཚུ་ང་བཅས་ར་དངོས་ཡོད་ཀྱི་གནས་ཚུལ་ཨིན། ཏེ་མང་ཆེ་བ་ཅིག་གིས་མཁྱེན་ལགས། ཏེ་ལོ་རྒྱུས་ཨ་ཙི་རེ་ཏེ་ད་སླབ་པའི་གི་ཞོར་ཁར་འཛོལ་འཛོལཝ་ཡོད་པ་ཅིན་ཏེ་ཐུགས་ཀྱིས་བཟོད་པ་བཞེས་གནང་། ཏེ་ལ་ལུ་ཅིག་གིས་ང་ལུ་དྲན་སྐུལ་གནང་སྟེ་གནམ་མེད་ས་མེད་བཀའ་དྲིན་ཆེ། ནཱ་ལས་ཕར་ཡང་ཏེ་ང་བཅས་ར་འཛོལ་བླ་མའི་གི་གསུང་ཨིན་པས། ཆིབས་ས་ཁ་གི་ཆུ་ཨིན་པས། ཏེ་ཨ་ཙི་རེ་འཛོལ་རྐྱབ་རུང་ཐེངས་མ་ཅིག་ལགས། ཐད་ཀར་དུ་ཏེ་ང་ལུ་གསུངས་པ་ཅིན་གནམ་མེད་ས་མེད་ཀྱི་བཀའ་དྲིན་ཆེ། ཏེ་ང་ར་གི་ཁ་ཐུག་ལས་ཏེ་ད་གནམ་མེད་ས་མེད་ཀྱི་དེ་སྦེ་ང་ལུ་རྒྱབ་སྐྱོར་གནང་དྲན་སྐུལ་གནང་འབད་མི་འདི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ངོས་ལེན་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་འཛོལ་མི་འདི་ཏེ་རང་གིས་འཛོལ་མི་འདི་རང་གིས་མི་ཤེས་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཁྱོད་ཀྱིས་འདི་འཛོལ་དོ་སྨ་རེ་ཟེར་ཏེ་སླབ་མི་ཐོནམ་ད་ལུ་ཏེ་རང་ལུ་ཡང་གནམ་མེད་ས་མེད་ཀྱི་ཏེ་ཡོན་ཏན་སྦོམ་ཐོབ་པས་ལགས། ཏེ་དེ་ལས་བརྟེན་ཏེ་གི་མི་སེར་གྱིས་ཏེ་ང་ལུ་དྲན་སྐུལ་གནང་མི་འདི་ཚུ་ལུ་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཡི་ཟེར་ཞུ་ནི། ད་ནཱ་ལས་མར་དེ་གི་འཕྲོ་མཐུད་དེ་གི་ཞུ་བ་ཅིན་སྔར་ལྕགས་སྤྲེལ་གྱི་ལོ་ནས་མེ་ཡོས་བར་ཕ་མ་གཉིས་དང་མ་འཕྲད་པར་ལོ་ངོ་བདུན་ཙམ་སོང་ཡང་། དེར་འགྲོ་འདོད་ཆེར་མེད་ཀྱང་རྡོར་གླིང་གྲྭ་ཚང་དུ་མང་ཇ་ཞིག་འབུལ་བར་འགྲོ་དགོས་བསམ་ནས་རྗེ་བླ་མར་ཞུས་པས་ཟེར། ད་ཁོ་ར་སྒྲ་སློབ་ཀྱི་གོ་གནས་ལུ་བྱོན་པའི་སྐབས་ལུ་ཏེ་ཡབ་དང་ཡུམ་ཡང་མ་བྱོན་མས་སྨོ་ལགས། དེ་ལས་དེའི་སྐབས་ལུ་ཕྱག་མཛོད་ཟེར་གནམ་མེད་ས་མེད་ག་ནི་མེད། ཏེ་ད་ཏི་རུ་སྟོང་ཕྲག་ལྔ་དེ་ཅིག་ཏེ་ཐོན་ནི་ལཱ་ཁག་ཡོད་ཟེར་གསུངས་དེས་པ། ཨིན་རུང་ཏེ་གྲྭ་པའི་ནང་ལུ་ཏེ་དུང་གྱེར་ཆོས་དེ་བཟུམ་སྦེ་ཏེ་ད་ང་བཅས་ར་ཚེ་དཔག་མེད་ཁྲོ་བོ་གི་ཚེ་གཏོར་འདི་ཚུ་ཏེ་ཨ་ནི་སྦེ་ཕུལཝ་ལས་བརྟེན་ཏེ་གིས་སྦེ་ཏེ་ད་ལས་འབྲས་བསླུ་བ་མི་སྲིད་པ་ཟེར་མི་འདི་ཨ་ནི་མས་ལགས། ཏེ་རང་ལུ་མི་ནུས་ཟེར། ད་འོ་ད་ང་ག་ནི་མེད་པའི་མི་ཅིག་གིས་ག་ནི་འབད་མི་ཚུགས་ཟེར་བཞག་ད་པ་ཅིན་ཏེ་ཕར་མེདཔ་མེད་སར་སྡོདཔ་མས་པ། ཏེ་མེད་མི་འདི་ག་ཅི་འབད་དགོ་པས་ཟེར་བ་ཅིན་ད་ཨ་ཙི་ཙི་ཡོད་མི་འདི་གིས་དགེ་བ་འབད་དེ་གིས་སྦེ་ཏེ་ད་ང་བཅས་ར་གཏམ་དཔེ་ལས་སླབ་སྲོལ་འདུག། ཏེ་ད་འབད་རྩོལ་རི་བོ་ཙམ་བྱས་པ་ལས་ཏེ་བསོད་ནམས་མེ་སྟག་ཙམ་གསོག་ན་དགའ་ཟེར། ཏེ་ད་ད་རེས་མེད་མི་འདི་ཏེ་ཚེ་སྔོན་མ་ཡང་ཏེ་ང་བཅས་ཀྱིས་ཡར་དཀོན་མཆོག་ལུ་མ་ཕུལ་མར་ངན་སློང་ལུ་སྦྱིན་པ་མ་བཏང་མི་གི་ཏེ་ད་དེ་གི་རྣམ་སྨིན་ལས་བརྟེན་ཏེ་གིས་ད་རེས་དབུལ་ཞིང་ཕོངས་པ་སྦེ་འོང་མི་ཨིན་པས་ལགས། ད་ཨ་ནི་དབུལ་ཞིང་ཕོངས་པ་སྦེ་འོང་མི་གནས་སྐབས་ནང་ལུ་ཨའོ་ད་ང་འདི་རོགས་ཡོད་མི་འདི་ཚུ་འབད་ས་ཏེ་དགེ་བ་འབདཝ་ཨིན་པས། ཏེ་ང་བཅས་མེད་མི་གིས་འདི་དགེ་བ་འབདཝ་མི་བདེན་མས་ཟེར་སྡོད་པ་ཅིན་ཏེ་དེ་བ་འདི་ཚེ་ཕྱི་མ་སྐྱོ་བོ་སྦེ་འགྱོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་འབད་རྩོལ་རི་བོ་ཙམ་བྱས་པ་ལས་འདི་བསོད་ནམས་མེ་སྟག་ཙམ་གསོག་ན་དགའ་ཟེར་མི་འདི་ཏེ་ད་ཨ་ནི་མེད་མི་འདི་ཏེ་བསོད་ནམས་མ་བསགས་ལས་བརྟེན་ཏེ་གིས་སྦེ་ཏེ་མེདཔ་ཨིན་པས་ཟེར་མི་འདི་ཧ་གོ་ཞིན་ན་ད་ཆུང་ཀུ་ཅིག་གིས་མེད་དེ་འབད་ཟེར་རུང་ཏེ་བཅའ་དགོ་སྟེ་གིས་སྦེ་དེ་ལས་ཏེ་བསོད་ནམས་འདི་ཚུ་བསགས་དགེ་བ་འདི་ཚུ་འབད་བ་ཅིན་ཏེ་དེ་གི་གྲུབ་འབྲས་སྨིན་ནི་འདི་ཏེ་ཐག་ཆོད་ཨིན་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་རོགས་ཡོད་མི་འདི་འདི་ཏེ་དགེ་བ་འབད་མི་དགོ་པས་སྨོ། མནོ་བསམ་ཅིག་ལས་བཏང་པ་ཅིན་དགེ་བ་འབད་བའི་གི་གྲུབ་འབྲས་སྨིན་ཏེ་སྡོད་ནུག། ཏེ་རང་མེད་མི་འབད་ནི་འདི་གིས་ར་ཏེ་དགེ་བ་འབད་བསོད་ནམས་བསགས་དགོ་མས། ཚེ་སྔོན་མ་ཡང་ཨ་ནི་སྦེ་སྡོད་སྡོད་པའི་གི་ཏེ་ད་གྲུབ་འབྲས་ལས་བརྟེན་ཏེ་ད་རེས་དབུལ་ཞིང་ཕོངས། ཏེ་ད་ཨ་ནི་སྦེ་སྡོདཔ་མས་ཟེར་ད་ལྟོ་ཡང་ཨའོ་ད་ང་སྤྱང་ཀ་ཨིན་ག་ནི་ཡང་མེད་ཟེར་ད་རུང་ཁ་ཏེ་གུ་བཀལ་སྦེ་སྦེ་ཨ་ཙི་ཙི་ཡོད་མི་འདི་སེར་སྣ་གིས་བསྡམས། ཏེ་ད་ག་ནི་ཡང་མ་འབད་བར་བཞག་པ་ཅིན་ཏེ་ཚེ་ཕྱི་མ་དེ་བ་འདི་སྐྱོ་བོ་སྦེ་འགྱོ་ནི་གི་ཏེ་ད་ཉེན་ཁ་འདི་ང་བཅས་ར་གིས་མིག་མཐོང་ས་འདུག་པ་ལགས། ད་ཨ་ནི་སྦེ་བཞག། ད་ནཱ་ལས་མར་རིམ་པ་བཞིན་དུ་ཏེ་སྔར་ལྕགས་སྤྲེལ་ལོ་ནས་མེ་ཡོས་ལོ་བར་ཟེར་བའི་སྐབས་སུ་ལུ་ད་ང་བཅས་ར་གནམ་ལོ་གི་དབང་དུ་བཏང་པ་ཅིན་གནམ་ལོ་ལྕགས་སྤྲེལ་ལས་འགོ་བཙུགས་ཏེ་གིས་སྦེ་མེ་ཡོས་ཚུན་ཚོད་ཀྱི་བར་ན་ཀོ་ལུ་ཏེ་ད་ཁོ་རའི་གི་ཡབ་དང་ཡུམ་ཕམ་གཉིས་དང་གཅིག་ཁར་མ་ཕྱད་པར་ཏེ་ཡུདཔ་ཅིག་ལོ་གྱངས་ཁ་རྐྱབ་ད་ལོ་བདུན་དེ་ཅིག་ཡར་སོ་ནུག་ཟེར་མས་ལགས། ལོ་ངོ་བདུན་ཙམ་སོང་ཡི་ཟེར། དེར་འགྲོ་འདོད་ཆེར་མེད་ཀྱང་ཟེར། ཏེ་སྤྱིར་བཏང་གི་ཏེ་ལོ་བདུན་དེ་ཅིག་ཡར་སོ་སྟེ་འབད་དེ་འབད་ས་ཅིག་རུང་ཏེ་གཡུས་ཁ་ལུ་འགྱོ་ཏེ་ཨཔ་དང་ཨའི་ཅིག་ཕྱད་དགོ་པས་མནོ་བའི་ཐུགས་བསམ་འདི་མིན་ནུག་ཟེར་མས། ད་སྐྱབས་རྗེ་རྡོར་སློབ་ཁྲི་རབས་70པ་རྡོར་སློབ་མཛད་ཞིནམ་ལས་ཏེ་ཁོ་རའི་གི་ཐུགས་ལུ་ཏེ་ག་ཅི་འཆར་ཡི་ཟེར་བ་ཅིན་ཏེ་མར་རྡོ་རྗེ་གླིང་གི་གྲྭ་ས་ནང་འགྱོ། ཏེ་ཧེ་མ་ཆུང་ཀུ་ཅིག་ཁར་མར་ལས་ཏེ་ཞུ་ས་ཏེ་སྐུ་ཡོན་མར་ལས་སྦྱང་སྦྱངམ་ཨིན་པས། དང་པ་ར་ཏེ་བཀའ་དྲིན་ཅན་གྱི་གྲྭ་ས་ཅིག་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་མར་ལུ་འགྱོ་མང་ཇ་ཅིག་དྲངམ་འགྱོ་དགོ་ན་མནོ་སྦེ་སྦེ་ཏེ་ག་དེ་སྦེ་ར་ཨིན་རུང་ཚར་ཅིག་ཏེ་ད་ཁྲི་ཟུར་རིན་པོ་ཆེ་ལུ་ཏེ་རྗེ་བླ་མ་ལུ་ཞུ་གེ་མནོ་སྟེ་གིས་སྦེ་ཏེ་ཡར་ལུ་ཞུ་བལྟཝ་ད་ལུ་དེ་ལས་ཏེ་ཡར་ལས་གསུངས་དེས་ཟེར་མས། དེ་ལྟ་ཡིན་ཀྱང་ཁྱོད་དེར་སོང་ན་རྡོར་གླིང་དང་སྐར་ཁུང་ཕྱོགས་སུ་ཆོས་གྲོགས་ངོ་ཤེས་པ་མང་པོ་ཡོང་ཡས། དེ་ལ་གསོལ་རས་དངུལ་མང་པོ་དགོས་པས་ཁྱོད་ལ་དཀའ་ལས་ཡོང་། དེའི་ཡུལ་དུ་སོང་ནས་ཕ་མ་ཚོ་ཡང་སེམས་དགའ་ངེས་ཡིན་ཞེས་གསུངས་པ་བཞིན་ཡུལ་དུ་ཟེར། ད་ཨ་ནི་འབདཝ་ད་ལུ་ཏེ་གཞན་སྤྱིར་བཏང་གི་འཆར་གཞི་འདི་རྡོ་རྗེ་གླིང་འགྱོ། ཏེ་མར་མང་ཇ་ཅིག་དྲངས་སྦེ་འབད་ནི་གི་འཆར་གཞི་སྦེ་ཏེ་དེ་སྦེ་ཐུགས་ལུ་དེ་སྦེ་འཆར་སྦེ་ཏེ་ཨིན་རུང་ཐག་མ་བཅད་པས་ལགས། ཏེ་ག་དེ་སྦེ་ཨིན་རུང་ད་ཡར་ཏེ་བླ་མ་ལུ་ཚར་ཅིག་ཞུ་བལྟ་གེ་མནོ། ཏེ་ད་ཁྲི་ཟུར་རིན་པོ་ཆེ་ལུ་ཏེ་ཞུ་འབདཝ་ད་ལུ་ཏེ་ཡར་ལས་གསུངས་དེས་ཟེར་མས། ཏེ་ཁྱོད་མར་འགྱོ་བ་ཅིན་ཏེ་ད་རྡོ་རྗེ་གླིང་དང་ཀ་བློན་སྦུག་ལུ་མར་འགྱོ་དགོ། ཁྱོད་ར་ནཱ་ཏེ་གོ་ས་ཅིག་བཞེས་པའི་སྒང་ལས་ཏེ་མི་གིས་རེ་བ་རྐྱབ་སྟེ་འོང་། ཏེ་ངོ་ཤེསཔ་འདི་ཚུ་དང་ཕྱད་པའི་སྒང་ལས་ཏེ་དེ་ཚུ་ལུ་གསོལ་རས་བྱིན་ནི་ལ་སོགས་པ་གི་ཏེ་ཏི་རུ་ལེ་ཤ་ཅིག་དགོ། ཏེ་དེ་ནི་ད་ལྟོ་ཁྱོད་ལུ་གནམ་མེད་ས་མེད་མི་འོང་ཟེར། ཏེ་དེ་བ་འདི་ཏེ་མར་རྡོ་རྗེ་གླིང་འགྱོ་ཡི་ལོ་ཇ་དྲང་མི་ལོ་ཟེར་མ་འབད་བ་ཅིན་ད་ཚར་ཅིག་གཡུས་ཁ་ལུ་སོང་། ཏེ་ཁྱོད་རའི་གི་ཕམ་གཉིས་དང་ཕྱད་འབད་བ་ཅིན་ཏེ་ཕམ་གཉིས་ཏེ་སེམས་དགའ་འོང་ཟེར་ཏེ་བཀའ་དེ་སྦེ་གནང་དེས་ཟེར་མས་ལགས། ད་ཨ་ནི་ལས་བརྟེན་ཏེ་གིས་བླ་མའི་གི་གསུང་འདི་ལུ་ཏེ་གཞི་བཞག། ད་ང་བཅས་ར་ཅི་གསུང་ཚད་མར་འཛིན་པ་ཟེར་མི་འདི་ཨ་ནི་ཨིན་ལགས། ཏེ་ད་ཅི་མཛད་ལེགས་པར་མཐོང་བའི་དག་སྣང་དང་། ཅི་གསུང་ཚད་མར་འཛིན་པའི་མོས་གུས་ཀྱིས་ཟེར་མི་འདི་ང་བཅས་ར་བླ་མ་ལུ་མོས་གུས་ཡོད་མི་འདི་ཏེ་ད་ཅི་མཛད་ལེགས་པར་མཐོང་། ཅི་གསུང་ཚད་མར་འཛིན་འབད་བ་ཅིན་ཏེ་མོས་གུས་ཡོད་པའི་གི་རྟགས་ཨིན། ཏེ་ད་ཁ་ལས་ཏེ་དད་པ་ཡོད་མོས་གུས་ཡོད་ཟེར་སླབ། ཏེ་ད་འབདཝ་ད་ར་བླ་མ་གིས་ཡར་ལས་མ་འབད་ཟེར་མི་འདི་འབད། གསུང་ཟེར་བ་ཅིན་སྡོད། སྡོད་ཟེར་བ་ཅིན་འགྱོ་བ་ཅིན་ཏེ་དེ་ཏེ་ང་བཅས་ར་ཏེ་དེ་མོས་གུས་ཡོད་པའི་གི་རྟགས་མེན་པས་པ་ལགས། ད་ཨ་ནི་འབདཝ་ད་ལུ་ད་དེ་ལས་ཏེ་བླ་མའི་གི་བཀའ་གཞིར་བཞག་གི་ཐོག་ལུ་ཏེ་མར་རྡོ་རྗེ་གླིང་ལུ་ཏེ་ད་ཇ་དྲང་མ་འགྱོ་ནི་འདི་ཚུ་ཡང་བཞག་སྦེ་སྦེ་ཏེ་ཚར་ཅིག་གཡུས་ཁ་ལུ་བྱོན་ཡི་ཟེར་མས། སེང་གླིང་དགོན་པ་ཟེར་མི་ནང་མས་ལགས། ད་རེས་ནངས་པ་འབད་བ་ལས་ཏེ་ཕ་ཡུལ་ཏན་ཏན་མིན་ནུག་པ། ཏེ་ཁོ་ར་གིས་ར་གསུངས་དེས་པ་སྨོ་ལགས། ད་ཨ་ནི་འབདཝ་ད་ལན་གཅིག་ཆས་ནས་མི་རིང་བར་ཕྱིར་ལོག་བྱས་ཟེར། ཏེ་སེང་གླིང་དགོན་པ་ཟེར་མི་ནང་དེ་ཁར་ཏེ་ཡབ་དང་ཡུམ་ཨ་ནཱ་ལུ་བཞུགས་ཏེ་ཡོད་དོ་འོང་ནི་མས། ཏེ་ཨ་ནཱ་ལུ་ཡུད་ཐེངས་ཅིག་བྱོན་སྦེ་སྦེ་ཏེ་ལོག་སྟེ་ར་ནཱ་ལུ་ལོག་ཅི་ཡི་ཟེར། དེའི་ཕྱི་ལོ་ཙམ་ནས་ཕ་མ་སོགས་ཀྱང་ས་ཐག་རིང་འགྲོ་འགྲུལ་དཀའ་ཞིང་དེར་སྡོད་པ་ལ་དགོས་པ་མེད་པས་ཐིམ་ཕུག་གནས་སྤོས་བྱས་ཟེར། ད་ཨ་ནི་གི་ལོ་ཤུལ་མ་ཏེ་སྒྲ་སློབ་མཛད་པའི་གི་ཏེ་ལོ་དུས་ཤུལ་མ་ལས་ཏེ་དེ་ལས་ཡབ་དང་ཡུམ་གཉིས་ཏེ་ད་ས་ཐག་རིང་ཏེ་ཕར་ཚུར་འགྱོ་ནི་གི་ལམ་འདི་ཚུ་དཀའ་ལས་ཡོད། ཁོང་རའི་དགུང་ལོ་ཨ་ཙི་ཙི་ཡར་བགྲེས་འབད་ནི་འདི་གིས་ད་དེ་ལས་ད་ཕར་གཡུས་ཁར་སྡོད་རུང་ཏེ་གནམ་མེད་ས་མེད་ཟ་མ་ཟ་གི་ཕ་གཞིས་ཏེ་དེ་ཚུ་ག་ནི་ཡང་མིན་ནུག་སྨོ་ལགས། ཧེ་མ་ལས་ཏེ་རུང་དགོན་པ་ལུ་ཕར་བཞུགས་བཞུགསཔ་ཏེ་བྱ་བྲལ་བ་ཨིན་པས། ད་ཨ་ནི་སྦེ་འབད་ནི་འདི་གིས་ཕར་གནམ་མེད་ས་མེད་ཀྱི་ཏེ་བདག་ཏུ་བཟུང་དགོཔ་ག་ནི་ཡང་མིན་འདུག་པ་ཏེ་ཕ་ཡུལ་ལུ། ད་ཨ་ནི་སྦེ་འབད་ནི་འདི་གིས་དེ་ལས་ནཱ་ཐིམ་ཕུག་ལུ་ཏེ་ཡབ་དང་ཡུམ་ཡང་ནཱ་ཐིམ་ཕུག་ལུ་ཏེ་སྤོ་ཡི་ཟེར་མས། ད་ཐིམ་ཕུག་ལུ་སྤོ་ཡི་གི་སྐབས་ཀྱི་ལོ་རྒྱུས་ཀྱི་དབང་དུ་བཏང་བ་ཅིན་ཡུལ་གྱི་ཁྲིམས་ལུགས་དང་པོ་ཁྲིམས་ལུགས་ དང་པོ་རྫོང་ཁག་དེ་ནས་རྒེད་འོག་གི་ནང་གསེས་ཁྱིམ་གྱི་གུང་ཨང་དེ་ནང་སྡོད་མཁན་གྱི་མི་ཐོ་ངོ་སྤྲོད་ལག་ཁྱེར་དང་བཅས་པ་དགོས་སྟབས། ཡུལ་དུ་སྔར་ཡོད་རྒན་པ་རྣམས་ཚེ་ལས་འདས་ཟིན་ཅིང་ཕྱིས་སུ་སྡོད་མཁན་སུ་ཡང་མེད་ཟེར། ད་ཡུལ་གྱི་ཁྲིམས་ལུགས་ཏེ་ང་བཅས་ར་ནཱ་གི་ཁྲིམས་ལུགས་དང་འཁྲིལཝ་ད་ལུ་དེ་ལས་ཏེ་རྫོང་ཁག་དེ་ནང་ལུ་ཏེ་ང་བཅས་ར་གི་རྒེད་འོག་ག་ཅི་ཨིན་རུང་ཏེ་རྒེད་འོག་གི་གུང་གི་ཨང་ཏེ་ད་ཁྱིམ་གྱི་གུང་ཨང་ཡོདཔ་སྨོ། ད་ཨ་ནཱ་ལུ་སྡོད་མི་གི་དེ་ལས་ཏེ་ག་ཟེར་མི་འདི་སྡོདཔ་ཨིན་ན། མི་ད་ང་བཅས་ར་འབད་བ་ཅིན་མི་རྩིས་མས། ཏེ་ད་མི་ཐོ་དེ་ལས་ངོ་སྤྲོད་ལག་ཁྱེར་དང་བཅས་པ་སྦེ་ཏེ་དགོ་ཟེར། ཏེ་ང་བཅས་ར་ངོ་སྤྲོད་ལག་ཁྱེར་མེད་པ་ཅིན་ཏེ་འབྲུག་པའི་མི་གི་གྲས་མི་ཚུད་སྨོ། ཏེ་རྒྱལ་ཁབ་ག་ཏེ་ར་འབད་རུང་དེ་སྦེ་ཨིན་ལགས། ཏེ་སི་ཊི་ཛེན་ཤིབ་ཟེར་མི་འདི་མེད་པ་ཅིན་ཏེ་རྒྱལ་ཁབ་དེ་ནང་གི་མི་ངོ་མ་སྦེ་མི་བརྩི་བས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ནཱ་ཡང་དེ་སྦེ་ར་ཨིན། ཏེ་མི་ཁུངས་ངོ་སྤྲོད་ལག་ཁྱེར་མེད་པ་ཅིན་ཏེ་འབྲུག་མི་གི་གྲས་ཁར་ལུ་ཏེ་ད་མེད། ད་ཨ་ནི་འབདཝ་ད་ལུ་སྔར་ཡོད་རྒན་པ་རྣམས་ཚེ་ལས་འདས་ཟིན་ཅིང་ཟེར། ད་ཕར་གཡུས་ཁ་གི་དབང་དུ་བཏང་པ་ཅིན་ཧེ་མ་ཡོད་མི་རྒན་ཤོས་འདི་ཚུ་ཏེ་ག་ར་ཚེ་ལས་འདས་ཚར་ཡི་གསུངམ་མས། ཕྱིས་སུ་སྡོད་མཁན་སུ་ཡང་མེད་ཟེར། ད་ལྟོ་ཕར་ཏེ་ད་ལོག་ཤུལ་ཤུལ་ཡབ་དང་ཡུམ་ནཱ་སྤོ་བྱོན་མི་གུ་ལས་ཏེ་ཤུལ་ཤུལ་ལུ་ཏེ་ཁྱིམ་བདག་འཛིན་འབད་སྦེ་སྡོད་མི་ག་ཡང་མེད་གསུངམ་མས། ཐིམ་ཕུག་འབྱུང་བཞི་ནང་གི་ཕྱོགས་སུ་ཨ་མ་ཆུང་བ་ཡེ་ཤེས་དབང་མོའི་ཁང་གསར་ཆེ་ཆུང་རན་པ་ཞིག་བརྒྱབ་པ་དེར་མི་ཚུ་སྤོས་ཟེར། ད་གཡུས་ཁ་ལུ་ཏེ་ཕར་མི་རྩིས་དང་འདི་ཚུ་གཡུས་ཁར་བཞག་པ་ཏེ་ཁྱིམ་མེད་གུང་སྟོང་ཨིན་པས། ཕར་སྡོད་མི་ག་ཡང་མེད་འབད་ནི་འདི་གིས་ཏེ་མི་རྩིས་འདི་ཏེ་ནཱ་ཐིམ་ཕུག་འབྱུང་བཞི་ནང་ལུ་ཏེ་ད་སྐྱབས་རྗེ་གི་ཡུམ་གྱི་ད་སྐུ་མཆེད་ཆུང་ཤོས་ཏེ་ཨམ་ཡེ་ཤེས་དབང་མོ་གིས་ཏེ་འབྱུང་བཞི་ནང་ལུ་ཏེ་ཁྱིམ་ཅིག་རྐྱབ་སྟེ་ཡོད་ཟེར་མས་ལགས། ཏེ་ཁྱིམ་འདི་ཆུང་ཀུ་ཅིག་ཡོད་ལགས། ཏེ་ང་བཅས་འདི་ནང་ལུ་ཧེ་མ་ཏེ་ད་ཁྲི་རབས་70པ་སྒྲ་སློབ་ལས་དགོངསམ་ཞུ་སྦེ་ཡར་འབྱུང་བཞི་ནང་བཞུགས་པའི་སྐབས་ལུ་ཚར་གཅིག་མཇལ་བར་སོང་ཡི་ལགས། ཏེ་ཨ་ནཱ་ལུ་ཏེ་ད་ཁང་ཁྱིམ་ཆེ་ཆུང་རན་ཏོག་ཏོ་ཅིག་ཡོད། ཏེ་ཨ་ནཱ་ལུ་ཏེ་ཕར་ལས་ཚུར་མི་རྩིས་ནཱ་ཐིམ་ཕུག་འབྱུང་བཞི་ནང་ལུ་སྤོ་ཡི་ཟེར་མས། ཕ་མ་གཉིས་ཀྱང་གནས་སྐབས་རེ་ཞིག་གཞན་དུ་ཁང་གླ་སྤྲོད་མི་དགོས་པ་དེར་ལྷོད་སྡོད་སྐབས་ཟེར། ད་ཨ་ནི་སྐབས་ལུ་ཏེ་ད་ཡབ་དང་ཡུམ་ནཱ་སྤོ་བྱོན་མི་གི་སྐབས་ལུ་ཏེ་ལཱ་ཁག་སྦེ་ཁྱིམ་གཞན་ཁ་ལས་ཕར་འཚོལ། དེ་ལས་ཁང་གླ་སྤྲོད་སྦེ་འབད་མི་དགོ་པར་ཏེ་ཡར་ཨ་མ་ཆུང་བ་ཡེ་ཤེས་དབང་མོ་དང་གཅིག་ཁར་ཏེ་ད་གཅིག་ཁར་སྡོད་ནི་འདི་གིས་ཁོ་ཡི་བྱས་པ་དྲིན་གཟོ་ཡི་ཆེད་གྲོགས་རམ་ཅུང་ཞིག་བགྱིས་པ། ད་དེ་ལས་འབདཝ་ད་ཡབ་དང་ཡུམ་འདི་ཏེ་ནཱ་ཏེ་ད་ཐག་རིང་ཤར་ཕྱོགས་ལྷུན་རྩེ་གི་ཡུལ་ལས་ཏེ་ང་བཅས་ར་ནཱ་གནས་སྤོ་སྟེ་འོངམ་ད་ལུ་ཏེ་ཕྲང་ཕྲང་ཏེ་རོགས་འབད་ས་ལས་ཕར་ཏེ་མགུ་རིལ་རི་སྦེ་ཁྱིམ་མི་ཁང་གླ་འཚོལ་ཡི་ལོ་ཡང་ན་གནས་གནས་ཡི་ལོ་ཟེར་ཏེ་ག་ནི་འབད་མི་དགོ་པས་ལགས། ཏེ་སྦུབ་ཤོག་ཀོ་ནང་འཛུལ་ཏེ་འཛུལ་དགོ་ཟེར་སླབ་ནི་ཡོདཔ་སྨོ། ད་ཨ་ནི་བཟུམ་སྦེ་དེ་ལས་ཏེ་ཨ་མ་ཆུང་བ་ཡེ་ཤེས་དབང་པོ་འདི་བཀའ་དྲིན་ཆེ་དྲགས་མས་པ། ཏེ་ནཱ་ས་ཐིམ་ཕུག་ལུང་པ་ལུ་ཏེ་ཁང་གླ་སྤྲོད་མི་དགོ་པར་སྡོད་ནི་ཡོད་པ་ཅིན་གནམ་མེད་ས་མེད་མས་སྨོ་ཤིག་ལགས། ད་ཨ་ནཱ་ལུ་ཏེ་ཕྲང་ཕྲང་ཕར་ལས་ཚུར་སྤོ་སྟེ་ནཱ་བྱོན་མི་གི་སྐབས་ལུ་ཏེ་གཞན་ཁ་ལས་ཕར་བཞུགས་མི་དགོ་པར་ཏེ་ཁོང་ར་ཡང་སྤུན་ཆ་འདི་ཚུ་གཅིག་ཁར་བཞུགས་འབདཝ་ད་ལུ་ད་ཡབ་དང་ཡུམ་ལུ་ཡང་ཏེ་ད་གནམ་མེད་ས་མེད་ཀྱི་སྟབས་བདེ། ཏེ་ད་སྐྱབས་རྗེ་ཁོ་ར་ལུ་བཟུམ་ཅིག་འབད་ས་ཅིག་རུང་ཡང་ཨ་འོ་ད་ཨིན་ད་འབདན་ཨིན་གྱི་ཡབ་དང་ཡུམ་ནཱ་སྤོ་འོང་དོ། སྡོད་སའི་གི་ཁྱིམ་ཅིག་འཚོལ་དགོ་པས། ཁང་གླ་འཚོལ་དགོ་པས་ཟེར་གྱི་ད་དེ་ཚུ་གི་དཀའ་ངལ་ག་ནི་ཡང་མིན་འདུག་པ་ལགས། ད་ཨ་ནི་ལས་བརྟེན་ཏེ་གིས་ཏེ་ད་ཁོ་ར་གིས་ཏེ་ཡབ་དང་ཡུམ་གྱི་ཆེད་དུ་ཏེ་ཡབ་དང་ཡུམ་འདི་ཡང་ཏེ་ད་ཨ་མ་ཡེ་ཤེས་དབང་མོ་འབད་ས་ལུ་བཞུགསཔ་ད་ལུ་སྟབས་བདེ་ཟེར་ཏེ་ཨ་ཙི་རེ་ཏེ་གྲོགས་རམ་རེ་འབད་འབདཝ་ད་ལུ་ད་དེ་ལས་དེ་ནང་ལུ་མི་གི་བསམ་འཆར་འདྲཝ་མ་འདྲཝ་ལེ་ཤ་ཅིག་འོང་མི་ཨིན་པས་ཟེར་མས་པ་ལགས། དེ་ག་དེ་སྦེ་སྨོ་ཟེར་བ་ཅིན་འཇིག་རྟེན་གྱི་ཆོས་ལ་ཞེན་པའི་སྐྱེ་བོ་འགའ་ཞིག་ནི། ད་སྡོད་གནས་ཁང་པ་བྱུང་འདུག་པས་དྲག་ཟེར་ནས་ཡི་རང་བྱེད། ད་ང་བཅས་ར་འཇིག་རྟེན་གྱི་ཁ་ཐུག་ལས་སྦེ་མནོ་བསམ་བཏངམ་ད་ཨའོ་ད་དྲག་སྨ་རེ། ད་ང་བཅས་ཀྱི་འདུལ་བ་སྤྲུལ་སྐུ་རིན་པོ་ཆེ་ཚུ་ཞུ་མི་སྨོ་ལགས། ཏེ་ད་སྒྲ་སློབ་ཏེ་སྤྲུལ་སྐུ་ཡང་ཏེ་ད་ཡབ་དང་ཡུམ་ནཱ་བྱོན་ཏེ་འབད་ས་ཅིག་རུང་ཏེ་བཞུགས་སའི་གི་ཁྱིམ་འདི་ཚུ་ཡང་རོགས་གྲ་སྒྲིག་སྦེ་ཨ་ནི་སྦེ་འདུག། དྲག་དྲག་ཟེར། ད་དེ་ལས་ཆོས་ཕྱོགས་ལ་ཞེན་པ་དག་གིས་ནི། འཇིག་རྟེན་ཐ་མལ་གྱི་རྨོངས་ཞེན་སྙིང་ལ་བཅངས་ཏེ། ད་ཁྱོད་ཀྱང་ཁང་གླ་བྱེད་འདུག་བསམ་ནས། མིག་རིག་རིག་བྱེད་ཅིང་གཏམ་ཡང་ཟུར་ཚགས་ཟེར་གླེང་བར་བྱེད་ཟེར་མས་པ་ཏེ་སྨོ། ད་འཇིག་རྟེན་གྱི་ཆོས་ལུ་ཞེན་མི་འདི་ཚུ་རུང་ངལ་རངས་ཏེ་ཨ་དྲག་དྲག། ཏེ་ཕར་ལས་ཚུར་ཏེ་ཡབ་དང་ཡུམ་ཡང་ནཱ་སྤོ་བསྐྱལ། ད་སྤྲུལ་སྐུ་གིས་ཏེ་ད་བཞུགས་སའི་གི་གཟིམ་ཅུང་ཅིག་ཏེ་རོགས་ཀྲིག་ཀྲི་སྦེ་འདུག་ཟེར་མ་པ། སྐྱབས་རྗེ་ཁོ་རའི་གི་གཟིམ་ཅུང་མེན་མས་པ་ཏེ། ཏེ་རུང་ཨ་མ་ཆུང་བ་ཡེ་ཤེས་དབང་མོ་གི་མས། ཨིན་རུང་ཏེ་མི་གི་མཐོང་སྣང་ལུ་ད་མིང་འབད་ས་ཨ་མ་ཡེ་ཤེས་དབང་མོ་ཟེར་བཏགས་པའི་མ་པ་ཁོ་ར་གིས་ཉོ་ཉོཝ་མེན་ན་མནོ། ཏེ་དོགས་པ་ཨ་ནི་སྦེ་ཟ་མི་ཐོན་དོ་མས། ད་དེ་ལས་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་འཇིག་རྟེན་གྱི་ཆོས་ལུ་ཞེན་མི་འདི་ཚུ་འདི་ཏེ་རུང་ཨའོ་དྲག་པས་སྨ་རེ། ཏེ་ད་ནཱ་སྟབས་བདེ་ཏོག་ཏོ་སྦེ་ཟེར། ད་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལས་ཀྱི་འབད་ཚུགས་པ་ད་ལུ་འཇིག་རྟེན་ཐ་མལ་གྱི་རྨོངས་ཞེན་ཟེར། ད་འཇིག་རྟེན་པ་འདི་ཚུ་ལུ་སླབ་ནི་མེད་ཟེར་མས་པ། ད་ག་དེམ་ཅིག་སྦེ་མནོ་ས་ཨའོ་ད་ཁོ་གིས་ཁྱིམ་ཉོ་ཨ་ནི་སྦེ་འབད་ནུག་ཟེར་སླབ་རུང་ཏེ་རུང་འཇིག་རྟེན་པའི་འགྲོ་སྟངས་ཨིན་པས། དེ་ཁྱད་མིན་འདུག་ཟེར། དེ་འབདཝ་ད་འཇིག་རྟེན་གྱི་ཁ་ཐུག་ལས་དེ་སྦེ་མ་ཐོན་ཟེར་མས། ད་ང་བཅས་ར་ཆོས་པ་ནང་ཕན་ཚུན་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཏེ་ཨ་ནི་མས་པ། ང་བཅས་ར་རིགས་གཅིག་འབདཝ་ད་ལུ་ཨ་ཙི་ཙི་ལཱ་ཁག་འདུག་པ། ཏེ་ཆོས་པ་གིས་ཆོས་པའི་གི་སྐྱོན་འདི་ར་བལྟ་སྡོདཔ་མས་ཏེ་ཨིན་མས། རོ་ཁྱི་ཚུ་གིས་སླབ་ཨིན་ཟེར་མས་པ། ཧེ་མ་གཡུས་ཕར་ཁ་ཅིག་དང་ཚུར་ཁ་ཅིག་ནང་ལུ་དེ་སྦེ་ཏེ་གཡུས་ཕར་ཁ་ཅིག་ནང་ལུ་ཆོ་ག་བཏང་སྟེ་ཏེ་གཡུས་ཚུར་ཁ་གི་རོ་ཁྱི་ཅིག་ཕར་སོང་སོངམ་ཨིན་ཟེར་མས། ཕར་ཁ་ཆོ་ག་བཏང་ས་གི་ཨ་ནི་དུང་རྒྱ་ལི་སྐད་གོ། ད་རིས་འབདན་ཨ་བི་ན་ས་ནི་ཅིག་འོང་ནི་མས་མནོ། ཏེ་ཕར་འགྱོཝ་ད་ཏེ་ད་མི་གིས་འདི་ཏེ་བཞེས་སྒོ་ལྷང་འགྱོ་རོ་ཁྱི་གིས་ཧང་གོ་བླུག་བྱིན་ནི་མ་གཏོགས་ཅིག་པོ་ཕར་གྱི་རོ་ཁྱི་ནཱ་མཐོང་ནི་ལོ་ཟེར་དེ་སྦེ་མེད་པས་སྨོ། ཏེ་དེ་འབདཝ་ད་ལུ་དེ་ལས་ཏེ་དེ་ནང་གི་རོ་ཁྱི་གཞན་འདི་ཚུ་གིས་འོང་མི་སྟེར་བས། ཏེ་ཁོང་ར་རོ་ཁྱི་རིགས་གཅིག་མི་འདི་ཚུ་གིས་ཁོང་ར་གི་ས་མཚམས་བརྒལ་ཏེ་འོངམ་ལས་འོང་མི་སྟེར་བས། ད་ཨ་ནི་འབདཝ་ད་ལུ་ཁོ་ཕར་ཆོ་ག་བཏང་ས་ཅིག་རོ་ཁྱི་ཅིག་ཕར་སོང་སྦེ་སྦེ། དེ་ལས་ཏེ་ཕར་བཞེས་སྒོ་ཟ་ནི་འདི་རྒྱགས་ཚད་ཐོབ་ཐོབ་མས། དེ་འབདཝ་ད་ཕར་གྱི་རོ་ཁྱི་ཚུ་གིས་ཡར་ལས་བདའ་མར་བཀལ་མར་ལས་བདའ་ཕར་བཀལ་རྨུབ། དེ་ལས་ཏེ་ཕྱི་ལས་ཀྱི་རོ་ཁྱི་ཅིག་འོང་པ་ཅིན་ཏེ་གནམ་མེད་ས་མེད་དེམ་འབདཝ་འབད་དོ་བ་ཏེ། ད་ཨ་ནི་བཟུམ་སྦེ་ཏེ་ཕྱི་རུ་ལོག་ཚུར་ཁོ་ར་སྡོད་ས་ནང་ལྷོདཔ་ད་ཏེ་ཆ་རོགས་ཚུ་གིས་དྲི་དྲིཝ་མས། ཕར་ད་རིས་འབདན་ཏེ་ཁྱོད་ཕར་ཡུལ་ཕར་ཁ་ལུ་ཆོ་ག་བཏང་ས་སོང་སྦེ་བཞེས་སྒོ་རྒྱགས་ཚད་ཟ་དགོ་ཟེར། ཨའོ་བཞེས་སྒོ་འདི་ཏེ་ཨོ་ཏོ་ཅིག་ཐོབ་ཅི། དེ་འབདཝ་ད་ལུ་ཏེ་དགའཝ་ར་མིན་ནུག། ང་བཅས་ར་ཅོག་ར་ཏེ་ཕི་ནང་ལུ་རྒྱགས་ཚད་འདུག། ཨ་ནི་འདི་ཚུ་གིས་ཙ་ཡི་ང་བཞེས་སྒོ་ཨོ་ཏོ་ཏོ་སྦེ་ཟ་མ་སྟེར་ཟེར། ཡར་ལས་བདའ་མར་བཀལ་མར་ལས་བདའ་ཡར་བཀལ་ཟེར་སླབ་པའི་གཏམ་རྒྱུད་ཅིག་བཤད་ནི་ཡོད་པ་ལགས། ཨ་ནི་བཟུམ་སྦེ་ཏེ་ང་བཅས་ར་ད་ཆོས་པ་ནང་ཕན་ཚུན་ལུ་འབད་དེ་འབད་ས་ཅིག་རུང་ཏེ་ད་གཅིག་གིས་གཅིག་གི་སྐྱོན་བཏང་ནི་འདི་ཏེ་རང་བཞིན་བཟུམ་ཅིག་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཆོས་ཕྱོགས་ལུ་ཞེན་པ་དག་གིས་འཇིག་རྟེན་ཐ་མལ་གྱི་རྨོངས་ཞེན་ཟེར། ད་ང་བཅས་ར་འཇིག་རྟེན་མི་ནག་པའི་གི་ཏེ་མནོ་བསམ་བཏང་ཐངས་འདི་ཏེ་ད་སེམས་ལུ་བཅངས་ཏེ་གི་སྦེ་ད་འབདན་ཁོ་གིས་ཏེ་ད་ཁྱིམ་རེ་ཉོ། ཏེ་འབྱུང་བཞི་ནང་ལུ་ས་གཡོ་ལོ་མེན་ན། ཁྱིམ་རྡུགས་ལོ་མེན་ན་ཟེར། ཏེ་མིག་ཏོ་རིག་རིག་སྦེ་དེ་ལས་བློ་སླབ་པའི་ཞོར་ཁར་ཡང་ཨ་ཙི་རེ་ཟུར་རེ་ད་དྲག་པས། ཏེ་ད་ང་བཅས་སྤྲུལ་སྐུ་ཡང་ཏེ་ད་ནཱ་བྱོན་གོ་གནས་ཅིག་བཞེས། ཏེ་ཡར་ཡབ་དང་ཡུམ་བཞུགས་སའི་གི་གཟིམ་ཅུང་ཡང་ཏེ་ད་ཀྲིག་ཀྲི་སྦེ་ཟེར། ད་ཨ་ནི་སྦེ་བློ་ཨ་ཙི་རེ་ད་ཨ་ནི་སྦེ་ཏེ་ད་བར་ན་ཀོ་ལས་ད་ང་བཅས་འབད་བ་ཅིན་ཏེ་ད་ཟུར་ཆ་ཆུང་ཀུ་རེ་བཏོན་ཏེ་འབདཝ་མས་གསུངས་མས། འཇིག་རྟེན་ན་ཤ་ཁྲག་ཕུང་པོ་གྲུབ་ཟིན་ནས་ཟེར། ང་བཅས་ར་སྤྱིར་བཏང་གི་ཏེ་འཇིག་རྟེན་ནང་ལུ་ཤ་ཁྲག་གི་ཕུང་པོ་འདི་གྲུབ་ཚར་ཞིནམ་ལས་གནས་ཁང་ལོངས་སྤྱོད་ཕྲན་བུ་ལ་མ་བརྟེན་པར་རི་དྭགས་བཞིན་སྡོད་མཁན་སུ་ཡང་མེད་ཟེར་ཨིན་མས། ཏེ་ང་བཅས་འཇིག་རྟེན་ནང་ཤ་ཁྲག་གི་ཕུང་པོ་འདི་གྲུབ་ཚར་ཞིནམ་ལས་རང་ལུ་བརྟེན་པའི་གི་ཕ་རང་ལུ་བརྟེན་པའི་གི་མ་དེ་དང་འཁྲིལ་གྱི་སྤུན་ཆ་དེ་སྡོད་སའི་གི་ཁྱིམ་རང་གི་ཕ་ཁྱིམ་ཟེར། ཏེ་ད་ཁྱིམ་གཅིག་ལུ་མ་བརྟེན་པའི་ག་ཡང་མེད་གསུངས་མས། ད་རི་ཁ་ལས་ཕར་གྱི་རི་དྭགས་བཟུམ་ཅིག་འབད་བ་ཅིན་ཏེ་རོགས་ཁྱིམ་ལོ་ཨིན་དེ་ཨིན་ཕ་ཁྱིམ་ལོ་ཟེར་མིན་ནུག་སྨོ། ཏེ་ད་ནགས་ཀྱི་སྤྲེའུ་ཟེར་མི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་རྒྱུད་པ་མ་ཤེས་ནགས་ཀྱི་སྤྲེའུ་འདྲ་ཟེར། ད་རི་ཁ་གི་སྤྲ་དང་སྤྲེའུ་འདི་ཚུ་འབད་བ་ཅིན་ཕ་ཁྱིམ་སྟོན་ནི་མེད་པ་ཏེ། ཆརཔ་ཚར་རེ་རྐྱབ་ད་ཁྱིམ་ཚར་རེ་དྲན་མི་ཟེར་མས་པ་ཁོང་། ད་ད་རུང་ཉིནམ་ཤརཝ་ཅིག་དེ་ལས་ཤིང་གི་ཞལ་ལག་གུ་ལས་ཕར་མཆོང་ཚུར་མཆོང་ཤིང་འབྲས་བཏོག་ཟ། དེ་ལས་ཕོཝ་འགྲངས། ད་འོ་ར་ཆརཔ་རྐྱབ་བཅུག་པ་ཡི་དེ་སྦེ་མི་བཏུབ་པས་སྨ་རེ། ཁྱིམ་ཅིག་རྐྱབ་དགོ་པས་ཟེར། ཏེ་སྤྱ་འདི་ཚུ་ཡང་ཨ་ནི་སྦེ་སླབ་ཨིན་ཟེར་མས་པ། ད་ང་བཅས་ར་མི་གིས་བཟོ་བཟོཝ་འོང་། ཏེ་སྤྱ་གི་ཁ་མི་གིས་མི་གོ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཏེ་ད་ང་བཅས་ར་འགྲོ་བ་མི་ཟེར་མི་འདི་དང་ཕུ་བསྐལ་པ་བཟང་པོའི་གི་སྐབས་འབད་བ་ཅིན་དེ་ལས་ཏེ་ང་བཅས་ར་ཆ་མཉམ་ར་བསོད་ནམས་ལས་བརྟེན་ཏེ་གྲུབ་སྟེ་སྡོད་སའི་གི་ཁྱིམ་ཟེར་སོ་སོ་མེད། གྱོན་ནི་གི་གོ་ལ་ཟེར་མེད། ཏེ་ད་ཉིམ་དང་ཟླ་བ་ཡང་མེད། རང་གི་ཡུལ་གྱིས་རང་ཟས་རང་གི་བསོད་ནམས་ཀྱིས་རང་འགྲངས་ཏེ་སྡོད་པས་ཟེར་མས་པ། ཏིང་ངེ་འཛིན་གྱི་ཟས་ཀྱི་ཚོགས་འདི། ད་དེ་ལས་རིམ་པ་བཞིན་དུ་ཡར་ལས་མར་བསྐལ་པ་རྫོགས་ལྡན་གསུམ་ལྡན་གཉིས་ལྡན་ཟེར་འོང་དགོ་པ་ལགས། གཅིག་ལྡན་ཟེར་ཏེ་ད་རེས་ནངས་པ་རྩོད་ལྡན་ཟེར་མི་ནང་ལྷོདཔ་མས། ད་ཨ་ནི་སྦེ་འབདཝ་ད་ཧེ་མ་རྫོགས་ལྡན་གྱི་སྐབས་འབད་བ་ཅིན་ལུས་ལོངས་སྤྱོད་དབང་ཐང་ཆ་མཉམ་ཡོངས་སུ་རྫོགས་པ་རང་གི་བསོད་ནམས་ཀྱི་ལོངས་སྤྱོད་འབད་ནི་འདི་གིས་རྫོགས་ལྡན་ཟེར། ད་ཨ་ནི་ལས་ད་གཟུགས་ཁ་གི་ཡུལ་ཡལ་ཏེ་གི་སྦེ་དེ་ལས་ཟས་ཏིང་ངེ་འཛིན་ལ་སོགས་པ་དང་གནས་ཁང་ལོངས་སྤྱོད་འདི་ཚུ་མ་དགོ་པར་ཏེ་ད་གསུམ་ལྡན་ཅིག་ལུ་ལོངས་སྤྱོད་པའི་སྐབས་སུ་ལུ་གསུམ་ལྡན་ཟེར། དེ་ལས་མར་དེ་ལས་ཉམས་ཏེ་འགྱོ་བའི་སྐབས་སུ་ལུ་གཉིས་ལྡན་ཟེར། དེ་ལས་མར་ཉམས་འགྱོཝ་ད་གཅིག་ལྡན། ད་ད་རེས་ནངས་པ་རྩོད་ལྡན་ཟེརཝ་ལས་རྩོད་ལྡན་སྙིགས་མ་ལྔ་བདོ་ཟེར་སླབ་དགོ་མི་འདི་རྩོད་པ་དང་ལྡན་པ་ག་ཅི་འབད་རུང་དེ་ཁྱོད་ཀྱི་ཨིན། དེ་ངེ་གི་ཨིན། དེ་ཁོ་གི་ཨིན། དེ་ངེའི་ཨ་པ་གི་ཨིན། དེ་ང་བཅས་རྒྱལ་ཁབ་ཀྱི་ཨིན། དེ་ང་བཅས་ལུང་ཕྱོགས་ཀྱི་ཨིན་ཟེར་ག་ཅི་འབད་ས་ཅི་རུང་ཏེ་རྩོད་པའི་གི་གཞི་ཅིག་མ་གཏོགས་ཅིག་མིན་ནུག་པ། ད་རེས་ནངས་པ་ཐ་ན་ལུ་ཏེ་རང་གི་ཁྱིམ་ཅིག་ནང་འབད་དེ་འབད་ས་ཅི་རུང་དེ་སྤུན་ཆ་སྦོམ་ཤོས་ཀྱི་ཐོབ་ཐང་ཨིན་ལོ། དེ་ནུ་མོ་གི་ཐོབ་ཨིན་ལོ། དེ་ནུ་གཅུང་གི་ཨིན་མས་ལོ། དེ་རུང་ཨའི་གིས་བསྐྱལཝ་མས། དེ་ལུ་བཞག་དགོ་འོང་ལོ་ཟེར་ཏེ་ཆ་མཉམ་རྩོད་པ་འདུག་པ། ད་ང་བཅས་ར་ཨ་ནི་འབད་ནི་འདི་གིས་དེང་སང་ང་བཅས་ར་གི་དུས་འདི་གི་མིང་ལུ་རྩོད་ལྡན་ཟེར། ད་ཨ་ནི་རྩོད་ལྡན་ཏེ་ད་སྙིགས་མ་ལྔ་བདོ་གི་དུས་ནང་ལུ་དེ་ལས་ཏེ་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཟེར་མི་འདི་བྱོན་བྱོནམ་སྨོ། ཏེ་ད་རྩོད་པ་དང་ལྡན་པ་ག་ཅི་འབད་རུང་ཁྱོད་ཀྱི་ངེ་གི་ཟེར་སྨོ། ད་རྒྱལ་ཁབ་མི་རིགས་ཐ་ན་གཞན་འདི་ལུ་རང་གི་ཁྱིམ་ཅིག་ནང་ར་འབད་དེ་འབད་ས་ཅི་རུང་དེ་ནང་ལུ་སྤུན་ཆ་ཆེ་ཆུང་གི་ཐོབ་ཐང་བུ་དང་བུམོ་གི་ཐོབ་ཐང་རྩོད་པ་ལེ་ཤ་ཅིག་ཡོད་ལགས། ང་བཅས་ནཱ་ཚེ་འབད་ས་ཅིག་ཏེ་ད་རང་གི་འཚོ་བའི་གནས་སྟངས་འདི་ལུ་མནོ་བསམ་བཏང་བལྟ་བ་ཅིན་ཏེ་མ་མཁྱེནམ་ག་ནི་ག་ནི་མེད་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ང་བཅས་ར་རྩོད་ལྡན་སྙིགས་མ་ལྔ་བདོ་ནང་ལུ་སྐྱེས། འགྲོ་བ་མི་ཡི་ལུས་ཅིག་སྦེ་འོང་། ཨཔ་དང་ཨའི་ཟེར་ཡོད། སྤུན་སྤུན་ཆ་ཟེར་ཡོད་པའི་སྒོ་ལས་གནས་ཁང་ལོངས་སྤྱོད་ཆུང་ཀུ་ཅིག་ལུ་མ་བརྟེན་པར་ཏེ་རི་ཁ་ལས་ཕར་གྱི་རི་དྭགས་བཟུམ་སྦེ་ཏེ་ཞག་ག་ཐོབ་ས་ཉལ་སྦེ་ཏེ་ཨ་ནི་སྦེ་སྡོད་དོ་བ་འགྱོ་མི་བཏུབ་ཟེར་མས། དེ་སྦེ་སྡོད་མི་ག་ཡང་མིན་འདུག་ཟེར། སྣང་ཡང་མི་འཆིང་ཞེན་པས་འཆིང་གསུངས་པའི་ལུང་དེ་བདེན་ན་དེ་ཙམ་དགེ་བ་ཅི་ཡོད་སྙམ་སྟེ། གོང་གི་དེ་ལ་དགོད་བྲོ་དང་ཡིད་མུག་གཉིས་ཀ་སྐྱེས་བྱུང་ཟེར། ད་ཨ་ནི་ཏེ་ད་ང་བཅས་ར་རྗེ་བཙུན་ཏི་ལི་པ་གིས་ནཱ་རོ་པ་ལུ་ ཏེ་བུ་སྣང་ཡང་མི་འཆིང་ཞེན་པས་འཆིང་། ཞེན་པ་སྤོང་ཞིག་ནཱ་རོ་པ་ཟེར་སྨོ། ཏེ་སྤྱིར་བཏང་གི་ང་བཅས་ར་ཁྱིམ་ཡོད་པ་ཙམ་ཅིག་ཕམ་སྤུན་ཆ་ཡོད་པ་ཙམ་ཅིག་གིས་འཁོར་བ་མི་འཆིང་མས་པ་ཏེ། རྒྱུ་ནོར་ལོངས་སྤྱོད་ཡོད་རུང་ཡང་དེ་རུང་མ་ཞེན་པ་ཅིན་འཁོར་བ་ལུ་མི་འཆིང་ཟེར་མས་པ། འཁོར་བ་དེ་ག་ཅི་གིས་འཆིངམ་སྨོ། རྒྱུ་ནོར་ལོངས་སྤྱོད་དེ་གིས་འཆིངམ་མེན་མས་པ། རྒྱུ་ནོར་ལོངས་སྤྱོད་ལུ་ཞེན་པའི་གི་བློ་དེ་གིས་ང་བཅས་ཕར་བཅིངས་ཏེ་འགྱོཝ་མས་པ། ཨིན་མས། ཏེ་འཁོར་བ་དེ་ག་ཅི་གིས་འཆིངམ་སྨོ། ང་བཅས་ཀྱིས་ཁྱིམ་བིལ་ཌིང་རྐྱབ་བཞག་པའི་བིལ་ཌིང་གིས་འཁོར་བ་འཆིང་འོང་ཟེར། བིལ་ཌིང་གིས་འཁོར་བ་མི་འཆིང་མས་ཏེ། བིལ་ཌིང་ཁོ་ར་ས་དང་རྡོ་ཨིན་མས། ནམ་ཅིག་གི་ཚེ་འཇིག་ཡར་འགྱོ། ཞིག་ཡར་འགྱོ། མེ་གིས་འཚིག་འགྱོ། ཆུ་གིས་འབག་ཡར་འགྱོ། ཨིན་མས། རླུང་གིས་དེད་ད། དེ་འབདཝ་ད་ལུ་ང་ལུ་བིལ་ཌིང་ཅིག་ཡོད་ཟེར། ང་ཨ་ནི་ལུ་འགྲོ་སོང་ཨ་ནེམ་ཅིག་བཏང་ད་ཡི་ཟེར། ཨ་ནི་ངེ་གི་ཨིན་ཟེར་མི་གི་བདག་འཛིན་གྱི་བློ་ཅིག་འདུག་པ། ཞེན་པ་ཅིག་ཨ་ནི་གིས་འཆིངམ་མས་པ། ད་ཨ་ནི་སྦེ་འབདཝ་ད་ལུ་སྣང་ཡང་མི་འཆིང་ཟེར་མི་དེ་ཨ་ནི་མས། ཞེན་པས་འཆིང་ཟེར། ད་ཨ་ནི་འབདཝ་ད་ཞེན་པ་འདི་ར་སྤོང་ད་པ་ཅིན་ཆགས་ཞེན་མེད་པ་ཅིན་ཏེ་ང་བཅས་ར་ཆོས་ཐམས་ཅད་སྒྱུ་མ་ལྟ་བུ་ཨིན། སྒྱུ་མ་ལྟ་བུའི་གི་ཏེ་ད་ནོར་ལོངས་སྤྱོད་དེ་སྒྱུ་མ་ལྟ་བུ་ཨིན་པ་ཤེས་ཏེ་གི་སྦེ་སྒྱུ་མ་ལ་སྒྱུ་མ་ཨིན་པ་ཤེས་ཏེ་ཡར་སོང་པ་ཅིན་དེ་གིས་འཁོར་བ་འཆིང་མི་ཚུགས་ཟེར་ཏེ་སྔོན་གྱི་རྒྱལ་བ་གོང་མ་འདི་ཚུ་གིས་གསུངས་ཏེ་འདུག་སྨོ། ཨ་ནི་འབདཝ་ད་གསུངས་པའི་ལུང་དེ་བདེན་ན་དེ་ཙམ་ལ་འགལ་བ་ཅི་ཡོད་སྙམ་སྟེ་ཟེར། ད་ཁྱིམ་སྡོད་ས་གི་ཁྱིམ་ཅིག་ཡོདཔ་ཙམ་ཅིག་གིས་གནམ་མེད་ས་མེད་ཅིག་ཏེ་ད་ཧ་ལས་དགོཔ་ཅིག་མིན་ནུག་ཟེར་མས། ད་འབདན་ཁོ་གིས་ཅིག་འབད་དོ་སྨ་རེ་ཟེར། ད་ཨ་ནི་འབདཝ་ད་གོང་གི་ཏེ་ང་བཅས་ར་ཆོས་པ་ནང་ཕན་ཚུན་གྱི་བློ་གི་སླབ་ཐངས། ད་འབདན་ཏེ་ཧེ་མ་ང་བཅས་ཀྱི་སྤྲུལ་སྐུ་ཡང་ཏེ་བྱ་བྲལ་ཨིན་ལོ་ག་ཨིན་ལོ་ཟེར་ཞུ་ཞིནམ་ད་གོ་ས་ཅིག་ཐོབ་བ་ཕུང་ཅིག་ཡོད་པའི་སྒང་ལས་འབདན་ཏེ་བྱ་བྲལ་ར་བ་མེན་མས་ཟེར། འདི་ཚུ་གི་གཟིམ་ཅུང་ད་ག་ཡི་ཡབ་དང་ཡུམ་ཡང་ཏེ་གཡུས་ཁ་ལས་སྤོ་ནཱ་བསྐྱལ། ད་འབདན་ནཱ་ལུ་གཞི་བཙུགས་དོ་ཟེར། ད་ཨ་ནི་བཟུམ་མའི་ལོ་རྒྱུས་ཏེ་འདྲཝ་མ་འདྲཝ་སླབ་མི་ཞུ་མི་ཐོན་ཐོན་འོང་ནི་མས། ད་ང་བཅས་འདི་ཧེ་མ་གོ་ཡང་མ་གོ་ལགས། ཏེ་ང་བཅས་དེ་བཟུམ་མའི་མནོ་བསམ་ཡང་མ་བཏང་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ཧེ་མ་ཨ་ནི་སྦེ་སླབ་མི་འདི་ཚུ་ལུ་གཅིག་གི་ཁ་ཐུག་ལས་འབདཝ་ད་ལུ་དགོད་བྲ་ཡི་ཟེར་མས། གཉིས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཡང་སྐྱོ་ཡི་ཟེར། ཝའི་ད་ཨ་ནེམ་ཅིག་ལུ་ཡང་ཏེ་ནེ་ཚུ་གིས་ཏེ་ང་བཅས་ར་སྒོང་རྡོག་ལས་ཟུག་ཚུད་ཟེར་སླབ་ནི་ཡོདཔ་སྨོ། ཨ་ནི་བཟུམ་སྦེ་དེ་རེ་རྗེ་བླ་མས་ཕྱག་ལས་ཆུང་ས་ཞིག་ནས་མཛད་དུས་ཀྱང་བཀའ་ཡི་ཚུལ་ལ་མཚོན་ན། ད་ཨ་ནི་གི་སྐབས་འདི་ལུ་ལགས། སྐབས་དེའི་ཚེ་དེའི་དུས་ནང་ལུ་ཏེ་ད་ང་བཅས་ར་དུས་ཀྱི་འགྱུར་བ་གསརཔ་དང་གཅིག་ཁར་ཕྱད། ད་རྩ་བ་འདི་ཏེ་ད་ཁྲི་རབས་68པ་བསྟན་འཛིན་དོན་གྲུབ་ཏེ་བྱོན་ཏེ་གི་སྦེ་གྲྭ་ས་འདི་ནམ་གནང་དོ་བཟུམ་སྦེ་ཧེ་མ་ཨ་ནི་སྦེ་མགུ་སྤུར་སྡོད་སྡོདཔ་འདི་ཏེ་ཡར་མགུ་ཏོ་གུ་ལས་ཞྭམོ་ཕུད་དོ་བཟུམ་སྦེ་བཟོ་མི་འདི་ཁོང་ཨིན་པ་དེ་ཟེར་ཞུ་ཡི་སྨོ་ལགས། ད་ཨ་ནི་བཟོ་བའི་སྐབས་འདི་ལུ་ལེགས་ཉེས་ཀྱི་ཆ་གཉིས་ཆ་ར་ཏེ་འོངམ་མས་ལགས། ལ་ལུ་ཅིག་གིས་ཨའོ་ད་འབདན་ཁོ་བྱོན་ཏེ་དྲག་ཅི་སྨ་རེ་ཟེར། ད་ང་བཅས་ཧེ་མ་གྲྭ་ས་འདི་ད་ཨ་ནི་སྦེ་ཏེ་མགུ་ཏོ་གུ་རྫམ་སྤུབ་སྤུབ་བཟུམ་སྦེ་སྡོད་མི་རྫམ་འདི་བཀྲུམ་བཏང་ད་ཡི་ཟེར། ད་ལ་ལུ་ཅིག་གིས་ད་འབདན་འབད་དོ་སྨ་རེ། ཤར་ཕྱོགས་ཀྱི་ལས་ནཱ་འོང་མེད་པས་ད་མནོ་མནོཝ་ཅིག་འབད་དོ་ཟེར། ད་དེ་སྦེ་སླབ་མི་འདི་ང་བཅས་ཀྱིས་གོ་ཡི་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་སྐབས་འདི་ལུ་ཏེ་ད་ཁྲི་ཟུར་བསྟན་འཛིན་དོན་གྲུབ་ཏེ་ཁྲི་ཐོག་ལུ་བཞུགས་པའི་སྐབས་ལུ་ཏེ་ད་གྲྭ་ས་ནང་གི་འགྱུར་བ་འདི་ཚུ་གཏང་དགོ་མི་གི་ཁག་ཐུག་མས་པ། ཏེ་ད་འབྲུག་རྒྱལ་བཞི་པ་གིས་ཏེ་ཁོང་ལུ་ཐུགས་གཏད། ཏེ་ད་དེ་སྦེ་གོ་གནས་དེ་སྦེ་གནངམ་ཨིན་པས་སྨོ་ལགས། ད་ཨ་ནི་སྦེ་འབད་བའི་སྐབས་འདི་ལུ་ད་ལཱ་མ་ཆུང་ས་ཅིག་ལས་ཏེ་མཛད་དུས་ཀྱང་བཀའ་ཡི་ཚུལ་ལ་མཚོན་ན་ཟེར། ད་ལཱ་ཆུང་ཀུ་ཅིག་ལས་འགོ་བཙུགས་གནམ་མེད་ས་མེད་དཀའ་ལས་རྐྱབ་ཅི་ཟེར་མས་ཕྱག་ལཱ་གྲྭ་ཚང་ནང་ལུ། སྤུངས་ཐིམ་གྲྭ་ཚང་དེ་ཉིད་དུ་བཙུན་པ་ཕལ་ཆེར་གྱིས་ན་བཟའ་ཤམ་ཐབས་དང་སྟོད་གོས་གོང་སོགས་སྔོན་པོ་དང་ནག་པོ། དེ་བཞིན་ཐེར་མའི་ཆོས་གོས་ནག་པོ། བར་སྐབས་སུ་རང་བཞིན་གྱིས་འགྱུར་བ་སོང་འདུག་པ། གཞན་གྱི་མཐོང་སྣང་དུ་མི་མཛེས་པ་སྐུར་འདེབས་ཀྱི་ཡུལ་དུ་གྱུར་ཀྱང་། མི་ལ་འདྲིས་པས་མཛེས་ཆོས་སུ་རློམ་ནས་སྤོང་མ་འདོད་པ་ལ། རྗེ་བླ་མས་ཚུར་རྩིས་བཞེས་ཏེ་ཕར་ལ་རིན་དངུལ་གནང་དགོས་པ་ཡང་བྱུང་ཡིན་ཟེར་མས། ད་ཨ་ནི་སྐབས་ལུ་ང་བཅས་ཏེ་ཧེ་མ་ཆུང་ཀུ་ཅིག་སྦེ་ཕར་ཏེ་སྤ་རོ་གྲྭ་ཚང་སྡོད་པའི་སྐབས་ལུ་ང་བཅས་གོ་ལ་ཏེ་གོ་ང་བཅས་ཨ་ལུ་ཅིག་སྦེ་སྡོད་དོ། གོ་ལ་དམརཔོ་ཏེ་ཕྱི་ལས་ཀྱི་རས་རྩེ་འདི་ར་མས། སྟོད་ཚུ་གོང་སོ་ཡང་གནགཔོ། ཤམ་ཐབས་ཧོནམ། ནང་ཁོག་ནང་གི་སྨད་གཡོགས་འདི་དཀརཔོ། ད་ཨ་ནི་སྦེ་ང་བཅས་ལེ་ཤ་གྱོན་སྡོད་ཅི། དེ་ལས་ཨ་ནི་སྦེ་ང་བཅས་ཕར་ལས་འོང་ཡར་ཕ་ཇོ་སྡིངས་འོང་མི་སྒང་ལས་ཏེ་རུང་ཡར་རྟ་མགོ་ལུ་ན་བཟའ་ཆ་མཉམ་ཧེ་མ་ལས་དམརཔོ་བཞེས་ནི་གི་འདི་གིས་ཏེ་ད་ང་བཅས་ཀྱི་རྗེ་ཞིང་གཤེགས་དགེ་འདུན་རིན་ཆེན་གྱིས་ཏེ་ཡར་ལུ་ང་བཅས་གྲྭ་ས་ཕྱོགས་ཕྱོགས་ལས་འོང་མི་ག་ར་ཏེ་དེ་ཁར་ཤམ་ཐབས་གནགཔོ་སྟོད་ཚུ་ཧོནམ་ཨ་ནི་བཟུམ་གྱོན་ནུག། ཏེ་རྗེ་གིས་ཏེ་སྒོམ་ཁྲིད་དང་བླམ་ཆོས་པའི་གི་དེ་བཟུམ་མ་གྱོན་ཟེར། ཏེ་ད་ང་ལུ་ཏི་རུ་ཅིག་མེད་པ་ཨིན། ཡོད་པ་ཅིན་ང་གིས་བ་ཤེས་ཆ་ཁྱབ་ཆ་མཉམ་ཨ་མ་བ་ཛར་ལས་ཟེར། ཤམ་ཐབས་དམརཔོ་དང་སྟོད་ཚུ་གོང་སོ་དམརཔོ་ཅིག་ཉོ་བྱིན་ནི་མས་པ་ཟེར་དེ་སྦེ་གསུངས་ཡི་ལགས། ད་ཨ་ནི་ཅོག་ར་འཐདཔ་སྦེ་ར་ཏེ་གྲྭ་ཚང་ནང་ལུ་ཡང་ཏེ་དེ་ཁར་ཏེ་ད་ཡར་ལས་ཕར་རུ་དགེ་བཤེས་ཚུ་མ་གཏོགས་ཅིག་པོ་མར་ལས་ཡར་ཏེ་ང་བཅས་ར་ཨ་ལུ་དེ་ལས་བར་ན་ཁོང་ལས་ཕར་གྱི་གཞོན་སྐྱེས་འདི་ཚུ་ཏེ་ཆ་མཉམ་ཏེ་ཤམ་ཐབས་གནགཔོ་སྟོད་ཚུ་ཧོནམ་གོང་སོ་ཧོནམ་ཤམ་སྟོད་ཚུ་གི་ད་ཨ་ནི་བཟུམ་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ཏེ་ཨ་ནི་གི་སྐབས་ལུ་དེ་ལས་ཏེ་ན་བཟའ་ཤམ་ཐབས་སྟོད་གོས་སོགས་སྟོད་ཚུ་གི་གོང་སོ་ཧོནམ་དང་གནགཔོ་ཤམ་ཐབས་ཡང་གནགཔོ་དང་ཧོནམ། དེ་བཟུམ་སྦེ་དེ་ལས་ ཐེག་དམན་གྱི་ཆོས་གོས་ནག་པོ་ཟེར་བར་ན་ལས་ཏེ་ང་བཅས་ར་གྱལ་ཁ་ལུ་གྱལ་མཆོད་ཟེར་བཀབ་ནི་ཡོད། ཨ་ནི་འདི་ཚུ་ཡང་ཏེ་ད་ཐེག་དམན་གྱི་ཆོས་གོས་གནགཔོ་འདི་ཚུ་ཡང་ཏེ་ཧེ་མ་དམར་པོ་གུ་ལས་སྨུག་པོ་གུ་འགྱུར། སྨུག་པོ་གུ་ལས་གནག་པོ་ནང་འགྱོ་འགྱོཝ་འོང་ནི་མས་པ། ཏེ་ང་བཅས་ར་གྱལ་ཁ་ལུ་ཏེ་ཨ་ནི་ཆོ་ག་བཏངམ་ད་ལུ་འབུམ་སྡེ་བྱ་རྒྱུད་དང་སྤྱོད་རྒྱུད་ཟེར་ཡོད། བྱ་རྒྱུད་ཀྱི་སྐབས་དེ་ལུ་ཏེ་ད་གྱལ་མཆོད་ཟེར་མི་འདི་ཨ་ཙམ་ཧེ་མ་དམརཔོ་ཨིན་དོ་མས། ཏེ་དེ་སྐྱ་ཐལ་ཐལ་ཐལ་སོང་ནི་སོང་ནི་ཟེར་མི་ཏེ་ད་ཨ་ནི་སྦེ་ཡོད། དེ་ལས་ཏེ་ང་བཅས་ར་ཆོ་ག་ཨ་ནི་སྤྱོད་རྒྱུད་ཀྱི་རིགས་རྒྱུན་ད་ལོ་དེ་བཟུམ་སྦེ་ང་བཅས་ར་མགོན་མེད་ཀྱི་འདོད་ཆུང་ལོ་ཟེར་མི་ཚུ་ཏེ་བཏང་མི་གི་སྐབས་ལུ་འབད་བ་ཅིན་གྱལ་མཆོད་གནགཔོ་ཨིན། གྱལ་ཁ་གི་ཨ་ནི། ད་ཨ་ནི་འདི་ཚུ་བར་ན་ལས་འགྱུར་བ་འགྱོ་འགྱོཝ་ཨིན་པས་ཟེར་མས་པ་ཏེ། ད་ཨ་ནི་འབདཝ་ད་ལུ་ཏེ་བར་སྐབས་སུ་འགྱུར་བ་སོང་འདུག་པས། གཞན་གྱིས་མཐོང་ན་དུ་མེད། གཞན་གྱིས་བལྟཝ་ད་ལུ་ཝའི་ད་འདི་ཚུ་ཝའི་བླམ་ཆོསཔ་ར་འདི་ཨིན་ན་མནོ་སྟེ་གཟུགས་ཁམས་གོ་ལ་ག་ཡི་ཧོནམ་ད་གནགཔོ་མས། ཆོས་གོས་གནགཔོ་བཀབ་མས། ཏེ་ག་དེ་སྦེ་ཨིན་ན་ཟེར། ཏེ་ད་རོགས་ཀྱིས་མ་དྲིས་ས་འབད་ས་ཅིག་རུང་ཏེ་རང་ལྟ་བུ་ན་བུ་དེ་དང་གཅིག་ཁར་ཧེ་མ་ང་བཅས་རྫོང་ནང་སྡོད་པའི་སྐབས་ལུ་ཤམ་ཐབས་གནགཔོ་དང་ཧོནམ་འདི་སྦྱར་ར་འདི་སྡོད་པའི་ཏེ་དམརཔོ་གྱོན་ནི་ད་དམརཔོ་འདི་གྱོན་དགོ་མ་མནོ། དམརཔོ་འདི་བ་ཨ་ལུ་ཅིག་གིས་འབདཝ་ད་ལུ་གྱོན་མི་ཆོག་པས། ཟ་འདྲེ་ད་ལྟོ་ལས་ཤམ་ཐབས་དམརཔོ་གྱོན་འདི་ཟེར་རྒན་ཤོས་ཚུ་གིས་སླབ་ཡང་སླབ་མས། ཤམ་ཐབས་དམརཔོ་གྱོན་པ་ཅིན། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གྲྭ་ཚང་ནང་ལུ་ཏེ་ཧེ་མ་ལས་དེ་གི་མིག་ཏོ་འདྲིས་ཏེ་གིས་སྦེ་ཏེ་མཛེས་ཆོས་སུ་རློམ་ནས་ཟེར་ཏེ་ག་དེ་སྦེ་ཡར་ལས་མར་ཏེ་ད་བསྟན་འཛིན་དོན་གྲུབ་ཏེ་ད་ཁྲི་ཐོག་ལུ་བཞུགས་པའི་སྐབས་ལུ་ཁོ་གིས་ཝའི་ད་དེ་སྦེ་མེན། གོ་ལ་ཤམ་ཐབས་འདི་ཚུ་རབ་བྱུང་གི་དེ་སྦེ་མི་བཏུབ་ཟེར། དེ་ཚུ་མ་གྱོན་ཟེར་ག་དེ་སྦེ་སླབ་རུང་ག་གིས་ཡང་ཉན་མ་བཏུབ་པར་ཏེ་ལོག་ལངས་རྒྱུ་ལུ་ཏེ་ད་རྗེ་བཙུན་བསྟན་འཛིན་དོན་གྲུབ་འུ་ར་སྡུག་སྟེ་གིས་སྦེ་ཁོང་གི་གོ་ལ་གནགཔོ་དང་ཧོནམ་འདི་ཚུ་ཚུར་རྩིས་ལེན། དེ་གི་ཚབ་མ་ཕར་ཏེ་ཤམ་ཐབས་དམརཔོ་དང་སྟོད་གཟི་གོང་སོ་དམརཔོ་ད་ཨ་ནི་འདི་ཚུ་གི་ཏེ་ད་གསརཔ་ཉོ་གནང་དགོ་པའི་དོན་ཨིན་ཟེར་མས། ད་འུ་སྡུག་ས་ལས་རྩིས་རྐྱབ་པ་ཅིན་ཨ་ནི་ཚུན་ཚོད་ཀྱི་དཀའ་ལས་གནང་ཡི་ཟེར། ལྗོངས་འདིར་སྔར་ནས་དེ་འདྲ་ཡོད་པ་ཡིན་ན་ཟེར། ཏེ་ཡུདཔ་ཅིག་ལས་ཏེ་ཁྲི་ཟུར་རིན་པོ་ཆེ་འུ་སྡུག་ཝའི་ཧེ་མ་གྲྭ་ཚང་ནང་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་བསྟན་པ་བཙུགས། དེའི་ཤུལ་ཤུལ་བདའ་སྟེ་གིས་ཏེ་རྗེ་མཁན་ཁྲི་རབས་དང་པོ་མཁན་ཆེན་པད་དཀར་འབྱུང་གནས། གཉིས་པ་བསོད་ནམས་འོད་ཟེར་ལ་སོགས་པ་རྒྱལ་སྲས་བསྟན་འཛིན་རབ་རྒྱས་རྒྱལ་པོ་ཤཱཀྱ་འདི་ཚུ་བྱོན་མི་སྐབས་ལུ་ན་བཟའ་དེ་སྦེ་ཨིན་མི་གི་ལོ་རྒྱུས་མིན་འདུག་ཟེར། ཨེ་མེན་མོ་ཟེར། བར་སྐབས་ཅིག་ལས་འགྱུར་བ་འགྱོ་འགྱོཝ་ཨིན་པས་ཟེར། ལྗོངས་འདི་སྔར་ནས་དེ་འདྲ་ཡོད་པ་ཡིན་ན། དེ་སྦེ་ཧེ་མ་ལས་ར་དེ་སྦེ་ཡོདཔ་ཨིན་ཟེར་འདྲཝ་ཅིག་འབད་བ་ཅིན། ད་ཡ་ཁྱེད་ཆ་ཁྱབ་ཀྱིས་ཏེ་ལ་ལུ་ཅིག་གིས་ག་ཅི་ཏེ་མི་རེ་འོངམ་ད་ཏེ་ལུགས་སྲོལ་གསརཔ་རེ་རེ་བཙུགས། ང་བཅས་ཧེ་མ་ལས་ར་དང་ཕུ་ལས་ཏེ་ནཱ་ང་བཅས་ཀྱི་ཏེ་ཞབས་རིན་པོ་ཆེ་གི་བསྟན་པ་ལུ་ཏེ་ཤམ་ཐབས་གནགཔོ་ཏེ་ཚུ་ཧོནམ་འདི་ཚུ་ཧེ་མ་ལས་གྱོན་སྡོད་ནུག་ཟེར། ཏེ་ད་ད་རེས་ནངས་པ་ག་ཅི་ལས་བརྟེན་ཏེ་མ་བཏུབ་ཨིན་ན་ཟེར། ཏེ་མི་གིས་ཨ་ནི་སྦེ་འབད་བ་ལས་དེ་ལས་ཏེ་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་འུ་སྡུག་སྟེ་ཧེ་མ་ང་བཅས་ཀྱི་ལྗོངས་འདི་ནང་ལུ་ཧེ་མ་ལས་དེ་སྦེ་ཡོདཔ་ཨིན་པ་ཅིན་ཡ་ཁྱེད་ཆ་ཁྱབ་ཀྱིས་སྐྱབས་མགོན་ངག་དབང་རྣམ་རྒྱལ་ཟེར་ཨ་ནཱ་སྐྱབས་མགོན་ངག་དབང་རྣམ་རྒྱལ་ཟེར་བྲིས་ནུག་པ་ཤིག་ལགས། སྐྱབས་རྗེ་རིན་པོ་ཆེ་གི་རྣམ་ཐར་ནང་ལུ་ཨ་ནི་འདི་ཚུ་ང་བཅས་ཀྱིས་ཐུགས་ཁར་བཞག་དགོ་ལགས། ལྷག་པར་དུ་བླམ་ཆོསཔ་འདི་ཚུ་གིས་སྐྱབས་མགོན་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་ངག་གི་དབང་པོ་ཟེར། ཏེ་ད་ཙི་ཙི་བོ་ཅིག་ར་བླམ་ཞབས་དྲུང་བླམ་ཞབས་དྲུང་ཟེར་ག་ཏེ་གུ་ཏེ་གི་ཨ་ནི་གྲོང་གསེབ་ཅིག་ནང་གི་བླམ་བཟུམ་སྦེ་སླབ་སྟེ་མ་སྡོད་པ་ཅིན་ད་ལྗོངས་འདིར་སྔར་ནས་དེ་འདྲ་ཡོད་པ་ཡིན་ན། སྐྱབས་མགོན་ངག་དབང་རྣམ་རྒྱལ་གྱིས་གཅིག། མཁན་ཆེན་བསོད་ནམས་འོད་ཟེར་གྱིས་གཉིས། རྒྱལ་བ་ཤཱཀྱ་རིན་ཆེན་ལ་སོགས་པ་དེ་ཚུ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་བསྟན་པ་ལུ་བཀའ་དྲིན་ཆེ་ཤོས་བྱས་པ་ཆེ་ཤོས་སྐུ་ཡོན་མཁས་གྲུབ་གཉིས་ལྡན་ཨིན་མས་པ་བླ་མ་ཚུ། ཨ་ནི་འདི་ཚུ་གི་ན་བཟའ་ཧོནམ་ཅིག་ཏེ་ཁྱེད་ཀྱིས་ད་རེས་ནངས་པ་འཚོལ་འབག་ཤོག་ཟེར། ཏེ་ཧེ་མ་གི་བླམ་འདི་ཚུ་གི་ན་བཟའ་མཇལ་མི་ད་ཨ་ནཱ་ལུ་སྐུ་མཆོད་བླམ་ཨ་ནི་གི་སྐུ་མཆོད་ཨིན་ལོ། བླམ་ཨ་ནི་གི་ན་བཟའ་ཨིན་ལོ་ཟེར་མི་འདི་ཚུ་ཧེ་མ་གི་ཧོནམ་དང་གནགཔོ་མིན་ནུག་པ་ཏེ་ལགས། ཏེ་ད་རེས་ནངས་པ་ང་བཅས་ར་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་གྱི་ན་བཟའ་མང་ཆེ་བ་ཅིག་ཡར་ལྕགས་རི་སྟེང་ཁ་ནང་འདུག་སྨོ་ལགས། ཧེ་མ་ང་བཅས་ཀྱི་ཏེ་ད་མཇལ་ཡི་ཚུལ་ཅིག་ཡོད་ཚུལ་ཅིག་ཡོད། ཏེ་ག་དེ་སྦེ་ར་ཨིན་རུང་སྐྱབས་མགོན་ངག་དབང་རྣམ་རྒྱལ་གྱི་ད་རེས་ཨ་ཙི་རེ་ཡོད་མི་འདུག་པ་ཏེ་ན་བཟའ། དེ་ཚུ་ག་ར་དམརཔོ་དང་སྨུགཔོ་ད་ཨ་ནི་བཟུམ་མ་གཏོགས་ཅིག་པོ་ཧོནམ་དང་གནགཔོ་མིན་ནུག་པ་ཏེ། དེ་དང་ཅོག་ར་འཐདཔ་སྦེ་མཁན་ཆེན་བསོད་ནམས་འོད་ཟེར་གྱི་ན་བཟའ། རྒྱལ་པོ་ཤཱཀྱ་གི་ན་བཟའ་ཡང་ང་བཅས་ཀྱིས་མཇལ་ཡི། ཏེ་དེ་ཚུ་ཧོནམ་དང་གནགཔོ་ག་ནི་ཡང་མིན་ནུག། ད་ཨ་ནི་ལས་བརྟེན་ཏེ་ཡ་ཏེ་ཁྱེད་ཧེ་མ་ལས་ར་ང་བཅས་གྲྭ་ཚང་ནང་ཏེ་ཧོནམ་དང་གནགཔོ་འདི་ཚུ་ཏེ་བཞེས་བཞེསཔ་སྦེ་སྲོལ་ཡོད། དེ་སྦེ་ཧེ་མ་གི་ལུགས་སྲོལ་ཨིན་ཟེར་བ་ཅིན་བཏུབ་པས་ཟེར། དེ་འབད་བ་ཅིན་ད་སྐྱབས་མགོན་ངག་དབང་རྣམ་རྒྱལ་གྱི་ན་བཟའ་ཧོནམ་དང་གནགཔོ་ཅིག་འཚོལ་འབག་ཤོག་ཤིག་ཟེར། རྒྱལ་པོ་ཤཱཀྱ་གི་ན་བཟའ་ཧོནམ་དང་གནགཔོ་འཚོལ་འབག་ཤོག་ཤིག་ཟེར། མཁན་ཆེན་བསོད་ནམས་འོད་ཟེར་གྱི་ན་བཟའ་ཧོནམ་དང་གནགཔོ་ཅིག་འཚོལ་འབག་ཤོག་ཤིག་ཟེར། ད་ཨ་ནི་སྦེ་གསུངས་ཡི་ཟེར་མས། ད་དུང་ཕྱིས་སུ་ཁས་ལེན་ཅི་རིགས་པ་ལ་ལས་ཆོས་གོས་སེར་པོ་ནི་དགེ་ལྡན་པའི་ལུགས་ཡིན། ད་རུང་ལོག་ཤུལ་ཤུལ་ཏེ་ང་བཅས་ཀྱི་ཏེ་ད་མཁས་མིན་བླུན་མིན་ལ་ལུ་ཅིག་གིས་ཏེ་ཆོས་གོས་སེརཔོ་བཀབ་པ་ཅིན་དགེ་ལུགས་པའི་གི་ལུགས་ཨིན་ཟེར། ལ་ལུ་གིས་ཆོས་གོས་ནག་པོ་འདི་མཐུ་ཆེན་བླ་མའི་སྔ་ཆས་སུ་ང་བཅས་གྱལ་ཁ་ཨ་ནི་གྱལ་མཆོད་ནགཔོ་ཟེར་བཀབ་ནི་ཡོད་པ། ཏེ་ད་ཅི་ང་ཞུ་དོ་བཟུམ་སྦེ་སྤྱོད་འཇུག་གི་འབུམ་སྡེ་བཏང་མི་སྐབས་ལུ་ཨ་ནི་ཆོས་གོས་ནགཔོ་བཀབ་དགོ་པའི་འདི་ང་བཅས་ར་མཐུ་ཆེན་བླ་མ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་སྔགས་པའི་གི་ཆ་བྱད་སྦེ་ཨིན་ཟེར་དེ་སྦེ་ཨིན་མས། ད་ཆོས་གོས་སེརཔོ་བཀབ་ནི་མེད་ཟེར། ང་བཅས་གྲྭ་ཚང་ནང་ཆོས་གོས་སེརཔོ་བཀབ་པ་ཅིན་རོགས་དགེ་ལུགས་པའི་ལུགས་ཨིན་ཟེར། སྤྱིར་འདུལ་བ་འཛིན་པ་ལ་འདུལ་བའི་ཆས་མཛད་པ་ལས་སྔ་ཆས་ཅི་ལ་མཛད་ཟེར། སྤྱིར་བཏང་གི་ང་བཅས་ར་གྲྭ་ཚང་ཟེར་མི་འདི་འདུལ་བ་འཛིན་པ་ཨིན་མས། འདུལ་བ་འཛིན་པ་འདི་ཚུ་ནང་ལུ་ བདུད་ཀྱི་སྡེ་ཨིན་པས། གྲྭ་ས་འཕགས་པའི་དགེ་འདུན་ཟེར་མི་འདི། དེ་ནང་ལུ་ཏེ་འདུལ་བའི་གི་ཅ་ལ་ཆས་ཆས་འདི་ཚུ་ཏེ་བསྣམས་ནི་མ་གཏོགས་ཅིག་པོ་སྔ་ཆས་ག་ཅི་ལས་བརྟེན་ཏེ་སྒྲིག་དགོཔ་སྨོ་ཟེར། སྔ་ཆས་ཚུ་མཛད་པ། ད་སྔ་ཆས་ཅི་ལ་མཛད། དེ་སྔ་ཆས་ཡིན་པ་བདེན་ན། སྔ་ཆོག་དྲག་ལས་སྐབས་ཞྭ་ནག་དང་གོས་ནག་ལོགས་སུ་ཅི་ལ་དགོས། ད་ག་དེམ་ཅིག་སྦེ་ང་བཅས་གྱལ་ཁ་ཏེ་ད་སྔགས་ཀྱི་སྐབས་འདི་ལུ་ཏེ་སྔགས་ཀྱི་ཆོ་ག་འདི་ཚུ་བཏང་མི་སྐབས་ལུ་ཏེ་གྱལ་ཆོས་འདི་མནབ་བཀབ་དགོ་མི་འདི་སྔ་ཆས་ཨིན་ཟེར་སླབ་འདྲཝ་ཅིག་འབད་བ་ཅིན་སྔ་ཆས་ལོགས་སུ་སྦེ་ཞྭ་ནག་བཙུགས་གཟུགས་ཁ་ལུ་དེ་ལས་ཁ་ནི་གོ་ལ་མནབ་འདི་ཚུ་གྱོན་དགོ་པ་ཏེ། ཏེ་དེ་ཚུ་ལོགས་སུ་སྦེ་ག་ཅི་ལས་བརྟེན་ཏེ་སྔ་ཆས་དེ་སྦེ་བཟོ་དགོཔ་ཨིན་ན་གསུངམ་མས། ཨ་ནི་ཆོས་གོས་མནབ་འདི་གིས་ར་བཏུབ་པས་ཟེར། རྣམ་འཕྲིན་དང་གླེགས་བུ་བརྒྱ་ཡི་ཆོས་གོས་ཀྱི་ལོ་རྒྱུས་འདི་འདུལ་བའི་གླེང་གཞི་ལས་བྱུང་ངམ། སྔགས་ཀྱི་གླེང་གཞི་ལས་བྱུང་། ང་བཅས་ར་གཟུགས་ཁ་ལུ་ཆོས་གོས་མནབ་བྱ་ཟེར་བའི་སྐབས་སུ་ལུ་ཏེ་རྣམ་འཕྲིན་དང་གླེགས་བུ་བརྒྱ་ཡི་ཟེར། ད་ད་ནི་ཆོས་གོས་ལུ་ཏེ་ད་ཡར་ལས་ཨ་ནི་རྣམ་འཕྲིན་དང་གླེགས་བུ་བརྒྱ་དགོ་པ་ཏེ། ཏེ་ད་ནི་ལྷད་མེད་འདི་ཚུ་ལྷད་མེད་ཏག་ཏག་བཟུམ་སྦེ་ཆོས་གོས་ཀྱི་གྲྭ་ཏེ་ཡར་ལས་རྣམ་འཕྲིན་མར་ལས་གླེགས་བུ་ཟེར་བརྒྱ་འདི་གིས་སྦེ་ད་ཨ་ནི་སྦེ་བཟོ་མི་འདི་ཚུ་འདུལ་བའི་གི་གླེང་གཞི་འདུལ་བའི་གི་གཏམ་རྒྱུད་ནང་ལས་ཐོན་ཐོནམ་སྨོ། སྔགས་ཀྱི་ནང་ལས་ཐོན་ཐོནམ་སྨོ་ཟེར་དྲི་བ་བཀོདཔ་མས། ཨིན་མས། ད་དེ་ཚུ་ང་བཅས་ཀྱིས་མནོ་བསམ་བཏང་སོང་མེན་ན་ཟེར་སྦེ། ཏེ་ད་སངས་རྒྱས་ཀྱི་བསྟན་པ་དང་མ་མཐུན་པ་ཅིན་ཏེ་སྟོན་པ་བཅོམ་ལྡན་འདས་ཀྱི་རྗེས་འཇུག་ར་མེན་མས་ཟེར་མས་པ་ཏེ། ཏེ་སྟོན་པ་བཅོམ་ལྡན་འདས་ཀྱི་རྗེས་འཇུག་མ་ཡིན་གྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ཡང་ན་མུ་སྟེགས་པ་ཨིན་དགོ་པས། ཨིན་མས། ཡང་ན་བོན་པོ་ཨིན་དགོ་པས། ད་ང་བཅས་ར་གི་ནང་པའི་གི་ཚུལ་ལུ་ཡང་ན་འདུལ་བ་དང་མ་མཐུན། ཡང་ན་ཐེག་ཆེན་དང་མ་མཐུན། ཡང་ན་སྔགས་དང་མ་མཐུན་པའི་ཡར་སོངམ་འདྲཝ་ཅིག་འབད་བ་ཅིན། དེའི་ཤིང་གི་འབྲུག་གཞུང་འཆམ་དང་ཟློས་གར་གྱི་སྡེ་ཚན་དུ་སྒྲ་སྙན་ཆོས་རྗེ་གི་ཆས་གཟན་ཤམ་ནག་པོ་བྱས་པ་དེ་ཚེས་བཅུའི་དུས་སྟོན་སྐབས་རྫོང་ནང་དགེ་འདུན་པ་དང་འབྲེལ་སྐབས་ཕྱི་རྒྱལ་གྱི་མི་རྣམས་ཀྱི་མིག་ལ་དགེ་འདུན་པའི་གཟན་ཤམ་ནག་པོ་གྱོན་པ་འདྲ་བ་མཐོང་དོགས་ནས། རྗེ་བླ་མས་ནག་པོ་མི་ཆོག་པར་དམར་པོ་འཇོག་བཅུག་སྟེ། ད་ཨ་ནི་ཧེ་མ་ང་བཅས་གྲྭ་ས་ནང་ཨ་ནི་ཏེ་མནབ་ད་ཨ་ནི་འདི་ཚུ་ཆོས་གོས་མནབ་ཨ་ནི་འདི་ཚུ་བཀབ་ནི་འདི། ཏེ་དར་ཁྱབ་ཡར་སོངམ་ལས་བརྟེན་ཏེ་དེ་གི་ཤན་འདི་ཏེ་ང་བཅས་ར་འཆམ་དང་ཟློས་གར་ནང་ལུ་ཡང་ཞུགས་པའི་སྒང་ལས་ཏེ་ང་བཅས་ར་སྒྲ་སྙན་ཆོས་རྗེ་ཟེར་ཏེ་རོགས་འཆམ་འདི་ཚུ་གི་མར་ལས་ཕར་ཨ་ནི་སྨད་གཡོགས་ཚིའུ་དུ་དུ་ཅིག་གྱོན། ཏེ་ད་ཡར་ལས་མར་སྟོད་གོ་གྱོན། ནཱ་ལས་མར་ཀྲམ་རྐྱབ། དེ་ལས་མགུ་ཏོ་གུ་ཐོད། དེ་ལས་ཆོས་ཕྱི་ལས་གཟན་མནབ་སྦེ་བཀབ་སྟེ་འོང་དགོ་པ་ཏེ། ད་ཨ་ནི་ཧེ་མ་གི་ཤན་ཞུགས་ཞུགསཔ་ཨིན་པས་གསུངམ་མས། ད་ཨ་ནི་འབད་དགོཔ་ལས་ཏེ་རྫོང་ནང་ང་བཅས་ར་ཚེས་བཅུ་འདི་ཚུ་ཚེས་བཅུ་སྒྲུབ་མཆོད་ཀྱི་སྐབས་འདི་ནང་ལུ་དེ་ལས་ཏེ་ཁོང་ཡང་ཧ་ལམ་དགེ་སློང་བཟུམ་སྦེ་མཐོངམ་མས་པ་ཏེ། གཟུགས་ཁ་ལུ་ཨ་ནི་བཟུམ་སྦེ་གྱོན་འབདཝ་ད་ལུ་དེ་ལས་ཏེ་དགེ་སློང་ཨིན་ན་དེ་ལས་ག་ཅི་འཆམ་རྐྱབ་ཨིན་ན་མ་ཤེས་པར་ཏེ་ག་ཡི་སླ་བསྲེ་ཨ་ནི་འབདཝ་ད་ལུ་ཏེ་ཨ་ནི་སྐྱབས་རྗེ་ཁྲི་རབས་68པ་བསྟན་འཛིན་དོན་གྲུབ་ཀྱི་སྐབས་ལས་ཏེ་ཨ་ནི་འདི་ཚུ་ད་མི་ལ་མཛེས་ཏོག་ཏོ་མིན་ནུག། ཚུལ་དང་ཡང་མི་མཐུན་མས། དེ་ནང་ཏེ་ནི་ལས་ཁྱེད་ཀྱིས་ཨ་ནི་བཟུམ་གཟུགས་ཁར་གཟན་ཤམ་བཟུམ་སྦེ་གྱོན། དེ་མནབ་སྦེ་གྱོན། རོགས་ཕྱི་རྒྱལ་གྱི་མི་འདི་ཚུ་ཆ་མཉམ་ད་ང་བཅས་ནང་ལུ་ལྟདམོ་ལྟ་བར་ཏེ་སྒྲུབ་མཆོད་ཚེས་བཅུ་གི་སྐབས་ལུ་འོངམ་སྦེ། ད་ཨ་ནི་འབདཝ་ད་ལུ་གྲྭ་ཚང་ནང་གི་དགེ་སློང་ཨིན་ན། ཏེ་ཁྱེད་ཕྱི་ཁ་ལས་འཆམ་རྐྱབ་ཨིན་ན་མི་ཤེས་པས། ད་ཁྱེད་ཀྱིས་ཨ་ནི་སྒྲ་སྙན་ཆོས་རྗེ་གི་སྐབས་ཀྱི་ཨ་ནི་གོ་ལ་མནབ་སྟེ་གྱོན་མི་ཆོག་ཟེར། ཏེ་ད་ཨ་ནི་ཁྲི་ཟུར་བསྟན་འཛིན་དོན་གྲུབ་ཀྱི་སྐབས་ལུ་བསྒྱུར་བཅོས་མཛད་མཛདཔ་ཨིན་ཟེར་མས་པ་ལགས། སྨོ་ཤིག་ལགས། བསྒྱུར་བཅོས་མཛད་ཅི་ཟེར། འོན་ཀྱང་ཁོང་ཚོས་དེའི་རྒྱུ་ཐེར་མ་སྨུག་པོ་ལེགས་ལྡན་ལས་མ་བྱས་པ་རས་དམར་པོ་ཞིག་ལ་བྱས་པས་མི་ལ་ཧ་ཅང་མི་མཛེས། ད་ཨ་ནི་གི་སྐབས་ལུ་ཏེ་ཁོང་གིས་འགྱུར་བ་འདི་བཏང་ཡི་ཟེར་མས། ཏེ་འགྱུར་བ་འདི་དམར་པོ་ལུ་བཏངམ་ད་ལུ་དེ་ལས་ཏེ་དེ་གི་རྒྱུ་འདི་ཏེ་ད་ག་ཅི་ལོ་ཐེམ་ཏེ་སྨུག་འཇའ་ཆི་ཆི་ཅིག་སྦེ་མ་བཟོ་བར་ཏེ་ཨ་ནི་ཁ་ཤ་དམརཔོ་ཅིག་ཏེ་ར་ཁ་རུ་ཁ་ཅིག་གྱོན་སྦེ་ཅ་ཅ་འོང་ནི་མས། ད་ཨ་ནི་འབདཝ་ད་ལུ་ཏེ་ད་དེ་མིག་ཏོ་གུ་ལུ་འཇའ་ཆི་ཆི་ག་ནི་མིན་ནུག་ཟེར། རང་གི་མིག་ལ་གང་མཐོང་མངའ་བ་དེ་མངའ་གསོལ་མཛད་པ་དང་ཁུངས་ཐུབ་ཏུ་འཛིན་པ་ཆོས་ཉིད་ཡིན་པས། སྲིད་བློན་ཞིག་གིས་ཕྱིའི་དུས་སྟོན་ཞིག་ལ་སྔར་བཞིན་ནག་པོ་ལས་དམར་པོ་མི་ཆོག་པ་བཟོས་ཟེར་མས། ད་ཨ་ནི་གི་སྐབས་འདི་ལུ་ཏེ་ད་ཧེ་མ་ཁྲི་ཟུར་རིན་པོ་ཆེ་གིས་ད་ཨ་ནི་མནབ་སྟེ་མ་པ་ལས་གྱོན་མི་ཆོག་ཟེར་ཁོང་འཆམ་དང་ཟློས་གར་ནང་ལུ་བཀག་སྟེ་འབདཝ་ད་ལུ་ཁོང་གིས་ཏེ་དམརཔོ་སྦེ་བསྒྱུར་བཅོས་བཏང་མི་སྐབས་ལུ་ད་ཨ་ནི་ཐེམ་སྨུག་འཇའ་ཆི་ཆི་ཡོདཔ་ད་དམརཔོ་དམར་ཆ་ར་མེན་མས་སྨོ། ཨ་ནི་གིས་མེན་པར་ཞིནམ་ད་ཁ་ཤ་དམར་པོ་གིས་བཙེམ། ད་ཨ་ནི་སྦེ་ད་ཨ་ཙི་ཙི་མིག་ཏོ་གུ་མ་འཇའ་སྦེ་མཐོངམ་ད་ལུ་དེ་ལས་ཏེ་ཧེ་མ་ལས་ང་བཅས་ར་ནཱ་གོངམ་འདི་ཏེ་ད་གོངམ་ཤི་རུ་སྒྲ་སྙན་ཆོས་རྗེ་ཟེར་མི་འདི་ཏེ་ད་གཟུགས་ཁར་ཐེམ་མནབ་ཨ་ནི་སྦེ་ཡོད་མི་འདི་ཏེ་ང་བཅས་མིག་ཏོ་གུ་གོམས་སོང་ནུག་པ་ཏེ། ད་ཨ་ནི་སྦེ་རང་གི་མིག་ལ་ཧེ་མ་ག་མཐོང་མི་འདི་ཏེ་ཧེ་མ་གི་ལུགས་སྲོལ་ཨ་ནི་སྦེ་ཨིན་ཟེར། ཏེ་འཇའ་ཟེར་འཇའ་ཡ་ཨ་ནི་འཇའ་ཡ་ཟེར། ང་བཅས་ཀྱི་ལུགས་སྲོལ་དང་ཨ་ནི་མཐུན་ཟེར་ཏེ་འཛིན་པ་འདི་ང་བཅས་ར་འཇིག་རྟེན་མིའི་ཆོས་ཉིད་ཨིན་ཟེར་མས། ད་ཨ་ནི་འབདཝ་ལས་བརྟེན་ཏེ་ཏེ་སྒྲ་སྙན་ཆོས་རྗེ་འདི་ཚུ་གིས་ཏེ་ད་ཨ་ནི་གོ་ལ་འདི་ཚུ་དམརཔོ་སྦེ་བསྒྱུར་བཅོས་བཏང་ཞིནམ་ཏེ་ད་འབད་བའི་སྐབས་སུ་ལུ་ཏེ་ད་ཕྱི་ཁ་གི་ང་བཅས་རྒྱལ་ཡོངས་དུས་ཆེན་ལོ་ཟེར་ཏེ་ཕྱི་ཁ་ཡང་རྐྱབ་དགོ་པ་ཁོང་གིས། ཨ་ནི་གི་དུས་སྟོན་ཅིག་ནང་ལུ་དེ་ལས་ཏེ་ག་ཅི་ལོ་ཁོང་གིས་ཨ་ནི་དམརཔོ་འདི་གྱོན་འགྱོཝ་ད་ལུ་ད་རུང་དེ་ལས་ཏེ་དེ་ནང་ལུ་ཏེ་སྲིད་བློན་ཅིག་གིས་ཟེར་མས། ཏེ་ད་སྲིད་བློན་ག་ཨིན་ན་ད་ང་བཅས་མི་ཤེས་པས། མིང་མ་བཙུགས་པས་ལགས། ད་ཨ་ནི་གིས་ཏེ་ད་ཨིན་ཅི་མིན་ཅི་ཆ་ར་སྒྲ་སྙན་ཆོས་རྗེ་འདི་ཚུ་ཧེ་མ་གི་ཏེ་ལུགས་སྲོལ་ག་ཨིན་པས་མནབ་སྟེ་ར་ཏེ་ད་ ཨ་ནི་གཟན་ཤམ་ནགཔོ་འདི་ར་གྱོན་འོང་དགོ་ཟེར། དམརཔོ་མི་ཆོག་ཟེར། ད་ཁོ་གིས་བཀའ་དམ་ཅིག་གནང་གནངམ་འོང་ནི་མས་ལགས། ད་ཨ་ནི་གནངམ་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་སྔར་བཞིན་ནག་པོ་དང་དམར་པོ་མི་ཆོག་པ་བཟོས་ཟེར། ཧེ་མ་བཟུམ་སྦེ་གནགཔོ་གྱོན་དགོ་པས་ར་སྒྲ་སྙན་ཆོས་རྗེ་བཅར་མི་དང་ཚུ་དམརཔོ་མི་བཏུབ་ཟེར་དེ་སྦེ་བཟོ་ད་འོང་སོང་མས། ཁོང་ཚོས་ཕྱིའི་ཚེས་10འི་སྐབས་སླར་ཡང་གཟན་ནག་པོ་ཞིག་གྱོན་དུ་འོངས་པ་ཁོ་ཡིས་བཀག་འགོག་བྱས་ཏེ་ངོས་ལེན་མ་བྱས་པས་ཁོང་རྣམས་ཀྱང་འུ་ཐུག་ནས་ཆས་གོས་ཁག་གཉིས་སུ་ཉར་ནས་ཕྱི་རོལ་དུ་སྲིད་ཕྱོགས་དང་འབྲེལ་བའི་དུས་སྟོན་སྐབས་ཆས་ནག་པོ་དང་། ནང་དུ་ཆོས་ཕྱོགས་དང་འབྲེལ་བའི་དུས་སྟོན་སྐབས་སུ་ཆས་དམར་པོ་བྱེད་ཅིང་ད་ལྟ་ནི་རྒྱུ་ཐེར་མ་ལས་བྱས་པའི་མི་ལའང་མཛེས་པ་ཡོད་ཟེར། ད་ཨ་ནི་སྦེ་སྐབས་སུ་ལུ་ད་ཁྲི་རབས་64་པ་གི་སྐབས་ལས་ད་ཨ་ནི་ཚར་གཅིག་འགྱུར་བ་བཏངམ་ད་ལུ་ཏེ་ད་རུང་ཕར་ཕྱི་ཁ་གི་དཔོན་འདི་ཚུ་ལ་ལུ་ཅིག་གིས་ཉན་མ་བཏུབ། ཏེ་རུང་ཧེ་མ་ག་ཨིན་པ་ར་གནགཔོ་གྱོན་དགོ་ཟེར། ད་ཨ་ནི་ད་རུང་ཁོང་གིས་ད་རུང་ཁོང་འཆམ་རྐྱབ་མི་ཚུ་ནང་ཉན་པས་ཏེ་ཨིན་མས། མ་པ་རྒྱུ་ཆ་འདི་གཞུང་གིས་བཏང་ད་པས། ད་རུང་ཏེ་གནགཔོ་གྱོན་ནུག། ད་རེས་ཁྲི་རབས་70་པ་ཁྲི་ཐོག་ལུ་བྱོན་པའི་སྒོ་ལས་ད་རུང་ལོག་སྟེ་ར་ཏེ་སྒྲ་སྙན་ཆོས་རྗེ་བཅར་མི་དང་ཨ་ནི་འདི་ཚུ་གིས་ཏེ་ཆས་གོས་གནགཔོ་འདི་གྱོན་ཏེ་གིས་སྦེ་ཏེ་ད་སྒྲོམ་གཞི་ཚུ་ཅིག་རྐྱབ་པར་འོངམ་ད་ལུ་དེ་ལས་ཏེ་ཁྲི་རབས་70་པ་གིས་ཏེ་མ་པ་ལས་ར་མི་བཏུབ་ཟེར། ད་ཁྱེད་ར་ཏེ་གནགཔོ་འདི་གྱོན་འོང་པ་ཅིན་ཏེ་ནཱ་གྲྭ་ཚང་ནང་ལུ་ཏེ་མ་པ་ལས་ར་གྱོན་མི་ཆོག། ཏེ་ཧེ་མ་ལས་ར་ཏེ་སྐྱབས་རྗེ་ཁྲི་འདི་དོན་གྲུབ་ཀྱི་སྐབས་ལས་ཏེ་མེདཔ་སྦེ་བཟོ་བཟོཝ་ཨིན་ཟེར་འོང་ལས་ད་ཁོང་བྱ་ཐབས་མེད་པ་ཨིན་མས། ཏེ་ང་བཅས་ར་ཏེ་ད་རུང་ལྟག་ལས་དབང་ཆེ་མི་གིས་བཀའ་གནང་མི་འོང་ལས་ཏེ་ད་ཨ་ནི་འབདཝ་ལས་ཁོང་ཡང་ཐབས་མེད་པར་ཏེ་གོ་ལ་ར་སྒྲ་སྙན་ཆོས་རྗེ་གི་གོ་ལ་ར་ཁག་གཉིས་སྦེ་ཏེ་ཕྱི་ཁ་ཏེ་ཕྱི་གི་དགའ་སྟོན་རེ་བརྩི་བའི་སྐབས་སུ་ལུ་ཏེ་ཕྱི་ཁ་གི་དཔོན་ཁག་འདི་ཚུ་གིས་སླབ་ནི་འདི་གིས་ཧེ་མ་བཟུམ་སྦེ་གནགཔོ་འདི་ར་གྱོན། ཏེ་ནཱ་གྲྭ་ཚང་ནང་ང་བཅས་ར་སྒྲོམ་ཆེན་ཚེས་10་གི་སྐབས་ལུ་ཏེ་སྐྱབས་རྗེ་གི་དགོངསམ་ཁྲེལ་ནི་འདི་གིས་ཏེ་དམརཔོ་ཅིག་ཏེ་གྱོན་སྦེ་སྦེ་ཏེ་ཨ་ནི་སྦེ་འོང་ཡི་ཟེར་མས། ཁག་གཉིས་སྦེ། ད་ཨ་ནི་སྦེ་སྦེ་ཏེ་ད་ད་རེས་བཟུམ་ཅིག་འབད་བ་ཅིན་ད་ཁོ་གཉིས་ཆ་ར་བཏུབ་པས། ང་བཅས་ར་ཨིན་ཅི་མིན་ཅི་དམར་སིང་སི་འདི་མི་དགོ་པས། ཏེ་སྨུག་སྦེ་འཇའ་ཆི་ཆི་སྦེ་ཡོདཔ་སྨོ། གནག་པའི་གྲལ་ཚུད་དམར་པའི་གྲལ་ཚུད་སྦེ། ད་ཨ་ནི་ང་བཅས་ར་མདའ་རྐྱབ་ད་གི་བག་མེད་རི་ཆུ་ཟེར་སླབ་མི་འདི་བཟུམ་སྦེ། ད་ཨ་ནི་སྦེ་འབདཝ་ད་ལུ་ད་ད་ལྟོ་འབད་བ་ཅིན་ད་རྒྱུ་ཐེམ་སྦེ། དེ་ལས་ཏེ་མིག་ཏོ་གིས་འཇའ་ཆི་ཆི་སྦེ་ད་ཨ་ནི་སྦེ་ཏེ་ཡོད་ཡོད་སོང་མས། ད་ཁག་གཉིས་སྦེ་འབད་མི་དགོ་པས། ད་དེ་ལས་སྒྲ་སྙན་ཆོས་རྗེ་འདི་ཏེ་ང་བཅས་ར་སྒྲ་སྙན་ཆོས་རྗེ་ཟེར་མི་འདི་ཧེ་མ་ཏེ་ད་ང་བཅས་ར་སླབ་ནི་ཡོད་པ་ལགས། དང་ཕུ་ལས་ར་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཡར་བོད་ཏེ་ཙ་རི་གི་གནས་སྒོ་ཕྱེ་བར་བྱོནམ་ད་ལུ་ཏེ་ད་ཙ་རི་གི་གནས་སྒོ་ཕྱེ་ས་གི་ལམ་ཁ་ལུ་ཏེ་ཀླུ་བདུད་སྦལཔ་བཟུམ་ཅིག་གིས་ལམ་བཀག། ཏེ་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཆོས་རྗེ་འདི་ཨ་ནི་བ་གནང་གནངམ་ཨིན་ཟེར་ད་ཁུངས་འདི་ཨ་ནི་སྦེ་བཤདཔ་ཨིན་མས། ད་ཨ་ནི་གི་ཁུངས་དང་འཁྲིལཝ་ད་ལུ་སྒྲ་སྙན་ཆོས་རྗེ་གི་ཁུངས་སྔོན་འགྲོ་མགོན་གཙང་པ་རྒྱ་རས་གནས་ཆེན་ཙ་རི་བྱོན་པའི་ལམ་དུ་ཀླུ་བདུད་སྦལ་པས་ལམ་བཀག་པ་ལ་འགྲོ་མགོན་གྱིས་རྡོ་རྗེའི་གླུ་དང་གར་གྱིས་བཏུལ་བའི་ཚུལ་ལ་བྱེད་སྐབས་ཟེར། ད་ཨ་ནི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་རྣམ་ཐར་ལས་ཚུར་ལྟ་དྲངས་ཏེ་བཟོ་བཟོཝ་ཨིན་མས་སྨོ། དཔེ་བཞག་པ་ཅིན་ང་བཅས་ད་རེས་ནངས་པ་ཁྱི་ར་བ་མགོན་པོ་རྡོ་རྗེ་གིས་ཏེ་ཨ་ནི་ཨ་ཆུ་ཕན་ཐོགས་ཟེར་རྐྱབ་མི་འདི་ཏེ་རྗེ་བཙུན་མི་ལ་རས་པའི་གི་རྣམ་ཐར་ནང་ལས་བཏོན་ཏེ་བཟོ་བཟོཝ་སྨོ། ད་ཨ་ནི་ཁྱི་ར་བ་མགོན་པོ་རྡོ་རྗེ་དང་རྗེ་བཙུན་མི་ལ་གི་ཏེ་ད་ཕར་རྣམ་ཐར་དང་ཚུལ་མཐུན་ཏོག་ཏོ་ཅིག་ག་ནི་ཡང་མིན་ནུག་པ། ཏེ་རྣམ་ཐར་དང་གཅིག་ཁར་སྒྲིག་བལྟཝ་ད་ལུ་ཏེ་མི་ལ་རས་པ་ཟེར་མི་འདི་དབུ་སྐྲ་རལཔ་མས། ན་བཟའ་རས་ཆ་ཅིག་གིས་བཞེས་ནི་མིན་ནུག། ཕྱག་ལུ་བེར་ཀ་ཅིག་བསྣམས་སྦེ་ད་ཨ་ནེམ་ཅིག་ར་ཨིན་མས་སྨོ། ཁྱི་ར་བ་མགོན་པོ་རྡོ་རྗེ་ཟེར་མི་འདི་རུང་ཕར་གཉལ་ཤང་གི་མི་ཨིན་པས་ཨིན་མས། ད་ད་རེས་ནངས་པ་ང་བཅས་ནཱ་འབད་དགོ་ལས་ཏེ་ད་ཨ་ནི་ག་ཅི་ལོ་རྗེ་བཙུན་རས་ཆུང་སྦེ་བརྩིཝ་མས་པ། ཏེ་ནང་ཁོག་གཟུགས་ཁ་ལུ་གོ་དཀརཔོ་ཅིག་བཞེས། ཕྱི་ལས་གཟན་དཀརཔོ་ཅིག་བཀབ། དེ་ལས་ཏེ་མགུ་ཏོ་དབུ་ཞྭ་ཡོདཔ་སྦེ། ད་ཨ་ནི་འདི་ཚུ་ཏེ་རྣམ་ཐར་ནང་ལུ་རྗེ་བཙུན་མི་ལ་རས་པ་དེ་སྦེ་ཡོད་པའི་ལོ་རྒྱུས་མིན་ནུག། ད་ཁྱི་ར་བ་མགོན་པོ་རྡོ་རྗེ་གི་ཕྱག་ཞུ་མི་ཕན་ཐོགས་འདི་ཏེ་ང་བཅས་ར་བློ་བཟོ་གིས་བཟོ་སྟེ་གི་སྦེ་ཏེ་ཨ་ནི་སྦེ་ཏེ་འབད་བའི་ལོ་རྒྱུས་མས་སྨོ། ད་དེ་ལས་ད་དེ་ཚུ་ཏེ་མ་ང་བཅས་ར་ཟློས་གར་འཁྲབ་པའི་སྐབས་ལུ་ཨ་ཙི་རེ་ཏེ་བློ་སྤྲོ་བ་ཕར་རྒྱས་དགོ་པ། མི་འདི་ཚུ་སྤྲོ་བ་བྱུང་ནི་གི་དོན་དག་ལུ་ད་དེ་སྦེ་འོང་སྨོ་ལགས། ད་ཨ་ནི་དང་ཅོག་ར་འཐདཔ་སྦེ་ར་ང་བཅས་ར་ཏེ་སྒྲ་སྙན་ཆོས་རྗེ་ཏེ་ད་སྒྲ་སྙན་ཆོས་རྗེ་ཟེར་མི་གི་ཁུངས་གཏུགས་ས་འདི་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཡར་གནས་ཆེན་ཙ་རི་ཏེ་སྒོ་འབྱེད་པར་བྱོན་པའི་གི་ལམ་ཁ་ལུ་ཏེ་ཀླུ་བདུད་ཅིག་གིས་ཏེ་སྦལཔ་ལུ་སྤྲུལ་ཏེ་གི་སྦེ་ཏེ་ལམ་བཀག་བཏང་མ་བཏུབ་ད་ལུ་ད་ཨ་ནཱ་ལུ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་རྡོ་རྗེའི་གླུ་དང་གར་གྱིས་བཏུལ་བའི་ཚུལ་ལ་བྱེད་སྐབས་ཟེར། ད་ཨ་ནི་སྦལཔ་འདི་གུ་ཏེ་ཐེ་ཚོམ་མེད་པར་ཏེ་ཏིང་ངེ་འཛིན་གྱི་ངང་ལས་སྦེ་འབད་ཞིནམ་ལས་ད་ཨ་ནི་སྦལ་པའི་མགུ་ཏོ་གུ་འཛེགས་འཆམ་རྐྱབ། ད་ལྟོ་ཡར་ཙ་རི་བསྐོར་སའི་ལམ་ཁ་ལུ་ཨ་ནི་སྦལཔ་རྡོ་ལུ་འགྱུར་ཏེ་ཡོད་ཟེར་ཏེ་སླབ་སྟེ་ཏེ་ང་བཅས་ཏེ་མཇལ་བར་མ་སོང་བ་མི་ཤེས་པས། ད་ཨ་ནི་སྦེ་ཏེ་འབད་ཡི་གི་ཏེ་ད་ཚུལ་ཅིག་ཨིན་མས་པ་ཟེར་ཨིན་མས་ཟེར་མས་པ། ད་བཏུལ་བའི་ཚུལ་ལ་བྱེད་སྐབས་ད་ལྟ་མི་ཕལ་ཆེར་གྱི་སེམས་ལ་ཟེར། ད་ད་ལྟོ་ནངས་པ་ཏེ་སྒྲ་སྙན་ཆོས་རྗེ་འདི་ཕར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་གནས་ཆེན་ཙ་རི་སྒོ་ཕྱེ་བའི་སྐབས་ལུ་ཏེ་ཀླུ་བདུད་སྦལ་པ་བཏུལ་ཏེ་གི་སྦེ་ད་ཨ་ནི་སྦེ་གནང་གནངམ་ཨིན་མས་ཟེར། ད་ཨ་ནི་འབད་བའི་སྐབས་སུ་ལུ་ད་ད་རེས་ནངས་པ་མི་འདི་ཚུ་གི་སེམས་ཁ་ལུ་ཚོར་སྣང་ག་དེ་སྦེ་བྱུངམ་སྨོ་ཟེར་བ་ཅིན་མི་ཕལ་ཆེར་གྱི་སེམས་ལུ་འགྲོ་མགོན་གཙང་པ་རྒྱ་རས་ཀྱིས་ཨ་ནི་དེ་ཁར་ཡར་ཀླུ་བདུད་འདི་དང་ཕྱད་ཁར་ལམ་ཁ་ཕྱེ་སྟེ་གི་སྦེ་ཏེ་སྒོ་ཕྱེ་གི་ལམ་ཁ་ལུ་ད་ཨ་ནི་ཆོས་རྗེ་འདི་གནང་མི་སྐབས་ལུ་འགྲོ་མགོན་གཙང་པ་རྒྱ་རས་དབུ་ལུ་ཐོད་རྐྱབ། དེ་ལས་གཟན་ཤམ་གནགཔོ་གྱོན། སུན་མང་ཅན་ཟེར་མར་ལས་ཕར་ཨ་ནི་སྨད་གཡོགས་བཟུམ་སྦེ་མར་ལས་ཕར་གྱི་ཤམ་ཐབས་འདི་ཨ་ནི་སྨད་གཡོགས་བཟུམ་སྦེ་ཚིའུ་དུ་འདི་སྦེ་དེ་སྦེ་ཨ་ནི་སྦེ་གྱོན། ལགཔ་ལུ་སྒྲ་སྙན་བཤེད་སྦེ་དེ་ལས་ཏེ་གླུ་འདི་གུ་གདོང་ཁར་དེ་སྦེ་ཅ་ཆ་འདྲེན་ནུག། དེ་སྦེ་མེན་གསུངམ་མས། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཆོས་གཞས་འདི་གནང་མི་གུ་དེ་སྦེ་འབད་བའི་ལོ་རྒྱུས་མིན་འདུག་ཟེར་མས། དབུ་ལུ་ཐོད་མིན་ནུག། གཟན་ཤམ་གནགཔོ་མིན་ནུག། མར་ལས་ཕར་གྱི་སྨད་གཡོགས་ཚིའུ་དུ་དུ་འདི་མིན་འདུག། ལགཔ་ལུ་སྒྲ་སྙན་མིན་ནུག་ཟེར། མཛད་པ་འདྲ་བ་ཆ་ཡང་དེ་དུས་ཟེར་དེ་དུས་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་དགེ་སློང་གི་སྡོམ་པ་ཡང་མ་བཞེས། ཁོ་ཨ་ནི་སྔགས་པ་སྦེ་བཞུགས་པའི་སྐབས་ཨིན། གཟུགས་ཁར་ན་བཟའ་རས་དཀར་ཨིན་མས་ལགས། ན་བཟའ་རས་རྐྱང་ཙམ་ལས་མེད་པས་ཟེར། ཁོ་ཡར་ཙ་རི་བྱོན་མི་ལམ་ཁར་སྦེ་དེ་ནང་ལུ་མགུ་ཏོ་གུ་ཐོད་དང་ལག་པ་གི་སྒྲ་སྙན་ག་ཏེ་ལས་འོང་ནི། ཨ་ནི་སྦེ་འབདཝ་ད་ལུ་ན་བཟའ་རས་རྐྱང་ཙམ་ལས་མེད་པས། ཆས་འདི་འདྲ་ཧེ་མ་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་དེ་སྦེ་ག་ཏེ་འོང་ནི་ཨིན་གསུངམ་མས། ག་ནི་དཔལ་ལྡན་འབྲུག་པའི་བུ་བརྒྱུད་ཚོ་ལ་འགྲན་མཁན་ཡོད་ན་འགྲན་ཤོག་ཟེར་གྱི་ཚིག་ཅིག་གནང་སྟེ་གི་སྦེ་ད་ཁོ་རའི་གི་རྣམ་ཐར་ནང་ཡོད་པ་ལགས། ད་ཨ་ནི་འབདཝ་ད་ལུ་ཅེས་པའི་ཚིག་འདི་འགྲོ་མགོན་གྱི་གསུང་ཨིན་མས་གསུངམ་མས། དེ་འབདཝ་ད་ལུ་དེ་མ་ཡིན་པའི་གི་ཚིག་ལྷག་མ་ཏེ་ང་བཅས་ར་སྒྲ་སྙན་ཆོས་གཞས་ནང་ལུ་ཚིག་འདྲཝ་མ་འདྲཝ་ལེ་ཤ་འདུག་ཟེར་མས། དེ་འབདཝ་ད་དེ་ཚུ་འགྲོ་མགོན་གྱི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གསུང་ཨིན་ཨིན་འདྲཝ་ཅིག་མིན་འདུག་ཟེར། ཨིན་པ་ཅིན་ཕར་རྣམ་ཐར་ནང་ལུ་ཐོན་དགོ་པ་ཏེ་སྨོ་ཤིག། གཙང་པ་རྒྱ་རས་ཡར་ཙ་རི་གནས་སྒོ་ཕྱེ་བར་བྱོན་མི་སྐབས་ལུ་ཏེ་ད་ཐོན་ཐོན་འབད་བ་ཅིན་ཕར་རྣམ་ཐར་ནང་ཐོན་དགོ། ཏེ་ཕར་ལུ་མེདཔ་ལས་བརྟེན་ཏེ་གི་སྦེ་ཏེ་ནཱ་ལས་མར་སྒྲ་སྙན་ཆོས་གཞས་ཀྱི་ཚིག་གནམ་མེད་ས་མེད་རིངམོ་སྦེ་འདུག་པ་ཏེ། ད་ཨ་ནི་འདི་ཚུ་ཡུན་རིང་སུ་མི་འདུག་ཅིང་ལྷག་པར་འཁྲབ་གཞས་ཀྱི་ལེའུ་དང་གདངས་རྣམས་ནི་དེས་ཀྱང་ག་ལ་ཡིན་ཟེར། ད་ལྷག་པར་དུ་ཏེ་ང་བཅས་ར་ཆོས་རྗེ་སྒྲ་སྙན་ཆོས་གཞས་རྐྱབ་པའི་སྐབས་ཀྱི་ལེའུ་འདི་ཚུ་དེ་བཟུམ་སྦེ་དེའི་སྐབས་ཀྱི་གདངས་འདི་ཚུ་འདི་ཏེ་གཙང་པ་རྒྱ་རས་ཀྱི་སྐབས་ཀྱི་ག་ཏེ་འོང་ནི་གསུངམ་མས། མི་འོང་གསུངམ་མས། དེས་ན་སྔར་སྲོལ་ཡིན་ཟེར་བ་ཙམ་ལ་ཡང་ཡིད་བརྟན་ཆེ་རུ་མི་འདུག་སྙམ་པ་ཤ་སྟག། སྔར་སྲོལ་ཨིན་ཟེར་ཨ་དེ་ཚུ་དང་ཕུ་ལས་ར་ཨ་ནི་སྦེ་ཏེ་ང་བཅས་ཀྱི་ཕ་མེས་ཀྱི་ཕ་མེས་སྐབས་ལས་ཟེར་ཏེ་སླབ་པ་ཅིན་སྨོ་ཤིག། ཨ་ནི་སྦེ་འབད་དེ་སྡོད་ནུག་རུང་དེ་བ་ནཱ་ཏེ་ང་བཅས་རྫོང་ནང་སྦེ་ཞབས་རིན་པོ་ཆེ་ཟེར་སླབ་མས། ཏེ་དཔལ་འབྲུག་པ་རིན་པོ་ཆེ་ར་ཨ་ཏེ་ཞབས་རིན་པོ་ཆེ་གིས་ཏེ་བཞུགས་པའི་སྐབས་ལས་ཀྱི་ཨིན་མས་ཟེར་དེ་ཚུ་ཟེར་ཏེ་ཨིན་མས། ཏེ་ཨ་ནི་སྦེ་ཏེ་གླེགས་བམ་ཏེ་ཧེ་མ་གི་ཨིན་ཟེརཝ་ད་ད་ཅི་ང་སླབ་དོ་བཟུམ་སྦེ་ཨ་ཆུ་ཕན་ཐོགས་བཟུམ་སྦེ་མས་པ་ཏེ། ད་དེ་ཚུ་ཕར་རྗེ་བཙུན་མི་ལ་རས་པའི་རྣམ་ཐར་ནང་ལས་ཐོན་ཐོནམ་མས། ཕར་གནམ་མེད་ས་མེད་དེ་བཟུམ་ག་ནི་ཡང་མིན་ནུག་ཨིན་མས། ཤཝ་ཐག་ལུ་བཙུགས་ལོ། ཉིནམ་གཅིག་ཤཝ་ཐག་ལུ་བཙུགས་པས་ལོ། དེ་ལས་མར་ཤཝ་ཐག་ལས་བཏོན་མི་ལོ། དེ་ལས་ཡར་ལས་མར་ཨ་ཆུ་གིས་ཡར་ལས་མར་ཏེ་ཕན་ཐོགས་ཀྱིས་འདི་ཝའི་ཕན་ཐོགས་ག་ཅི་ལོ་ཟེར་སླབ། ཕན་ཐོགས་ཀྱིས་མར་ལས་ཡར་ལན་རྐྱབ། དེ་ལས་འདི་ག་ཅི་ལོ་ཨ་ཆུ་གིས་ཏེ་ཕར་ཏེ་མགོན་པོ་ཆོ་ག་བཏང་། ཏེ་ཁྱི་ར་བ་མགོན་པོ་རྡོ་རྗེ་ཡར་ཚལ་མ་ནང་ལུ་ཏེ་མགོན་པོ་ཆོ་ག་བཏང་དེ་སྦེ་ག་སྡོད་ནི། ཁྱི་ར་བ་མགོན་པོ་རྡོ་རྗེ་མར་ལས་ཡར་ཤ་བདའ་བར་འོང་། ཁོ་གིས་ཤཝ་འདི་བདའ་མ་ཚུགས་མས། དེ་ལས་ཁོ་གི་ཤ་ཁྱི་ཤ་ཁྱི་གཅིག་ར་ཨིན། ཕར་རྣམ་ཐར་ནང་འབདཝ་ད་ལུ་ནཱ་འབདཝ་ད་ལུ་ཕན་ཐོགས་ཀྱི་ཤ་ཁྱི་ཟེར་མི་ཅིག་དང་དེ་ལས་ཨ་ཆུ་གི་ཤ་ཁྱི་ཟེར་གཉིས་འོང་དགོ། ང་བཅས་ནཱ་འབདཝ་ད་ད་དེ་ཚུ་ལོག་ཤུལ་ཤུལ་རུང་ཏེ་མ་པ་ཨིན་ནི་འདི་སྔོན་གྱི་མཁས་པ་འདི་ཚུ་གིས་ཏེ་ང་བཅས་ར་ཟློས་གར་གྱི་འཁྲབ་སྟོན་བཟུམ་ཅིག་སྦེ་བཟོ་བཟོཝ་ཨིན་མས་པ་ལགས། ད་ཨ་ནི་སྦེ་མས། ད་དེ་ལྟར་གོང་གི་ཆོས་གཞས་ཚུལ་བཞིན་བསྒྱུར་བའི་སྐོར་ལ་བསམ་འཆར་ཅུང་ཟད་སྨོས་ན་ཟེར། ད་ཧེ་མ་ཡར་གོ་གོ་ལ་ཏེ་ང་བཅས་ཀྱི་ཏེ་གྲྭ་ཚང་ནང་གི་ད་ན་བཟའ་བཞེས་ཐངས་འདི་ལགས། ཤམ་ཐབས་གནགཔོ་དང་ཧོནམ་སྟོད་ཚུལ་གྱི་གོང་གནགཔོ་དང་ཧོནམ། ད་དེ་ད་རེས་ནངས་པ་དམརཔོ། དེ་བཟུམ་སྦེ་ནང་འཁོད་ནང་ལས་ཧེ་མ་འབད་བ་ཅིན་སྨད་གཡོགས་དཀརཔོ་བཞེས་དགོ་ལགས། ཏེ་ད་རེས་ནངས་པ་སྨད་གཡོགས་དཀརཔོ་དེ་གྱོན་ནི་མེད། དེ་བཟུམ་སྦེ་ཧེ་མ་འབད་བ་ཅིན་རོགས་ཡར་ཏེ་བླམ་མཁནམ་མ་གཏོགས་ཅིག་པོ་གཞན་སློབ་དཔོན་བཞེསཔ་ལས་འགོ་བཙུགས་ཏེ་གི་ཨ་ནི་སྨད་ཞབས་འདི་ག་ར་དཀརཔོ་ཨིན། ཏེ་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་གི་སྐོར་ལས་མས་ལགས། ད་ཨ་ནི་འདི་ཚུ་སྐོར་ལས་འབདཝ་ད་གོང་གི་ན་བཟའ་གི་ཚུལ་བཞིན་བསྒྱུར་བའི་སྐོར་ལུ་ད་ནཱ་ལས་མར་ཏེ་ཁྲི་རབས་70པ་ཁོ་ར་གིས་ཏེ་ད་ཐུགས་འཆར་ག་དེ་སྦེ་ཅིག་ཏེ་ཆུང་ཀུ་ཅིག་མར་གསུང་གེ་གསུངམ་མས་ལགས། འདུལ་བ་སྔོན་པོ་རྩྭ་དང་ངུར་སྨྲིག་རྩི། ངུར་སྨྲིག་མདོག་ཅེས་གསུངས་པས། སྔར་དུས་རྒྱ་ནག་གོང་མའི་ན་བཟའ་སེར་པོ་དང་། བློན་པོ་རྣམས་ཀྱིས་དམར་པོ་ཕལ་པ་རྣམས་ཀྱིས་ནག་པོ་གྱོན་པས་རྒྱ་ནག་བྱེས་པའི་མི་མཐུན་མཚུངས་པ་ཟེར། ད་འདུལ་བ་ནང་ལས་འབད་བ་ཅིན་ཏེ་རུང་བའི་ཚོན་གསུམ་ཟེར་ཡོད་པས་ལགས། ང་བཅས་ཀྱི་ད་དགེ་སློང་དགེ་ཚུལ་འདི་ཚུ་གི་ད་བླ་མ་གྲྭ་པ་འདི་ཚུ་གི་བཞེས་ནི་གི་ན་བཟའ་ལགས། སྔོན་པོ་རྩྭ་དང་ངུར་སྨྲིག་རྩི་ཟེར། ངུར་སྨྲིག་མདོག་ཟེར། ད་ཨ་ནི་གསུངས་པས་ཟེར། ད་ཧེ་མ་ཡར་རྒྱ་ནག་ལུ་འབད་བ་ཅིན་རྒྱ་ནག་གོང་མ་གི་ན་བཟའ་སེརཔོ། ད་རེས་ནངས་ང་བཅས་དཔོན་བཟུམ་སྦེ་མས་སྨོ་ལགས། དེ་ལས་བློན་པོ་རྣམས་ཀྱིས་འབད་བ་ཅིན་དམརཔོ། ཏེ་མར་མི་ནག་ཕལ་པ་གིས་འབད་བ་ཅིན་ཏེ་གོ་ལ་གནགཔོ་གཙོ་བོ་བཏོན་ཏེ་གྱོན་ནི་འདི་གིས་ཏེ་དེ་རྒྱ་ནག་ཟེར། ཏེ་རྒྱ་ནག་ཟེར་སླབ་དགོ་མི་འདི་ང་བཅས་ར་དཔེ་ཆ་ཚུ་ནང་ལུ་འབད་བའི་སྐབས་སུ་ལུ་ཏེ་རྒྱ་ནག་ཟེར་སླབ་མི་འདི་ཏེ་གཡུས་རྒྱ་ཆེ། རྒྱ་ཟེར་མི་འདི་གཡུས་རྒྱ་ཆེ། ནག་ཟེར་མི་འདི་ཆས་གོས་མི་མང་ཆེ་བ་གིས་གོ་ལ་གནགཔོ་འདི་ཏེ་གཙོ་བོ་བཏོན་གྱོན་ནི་འདི་གིས་རྒྱ་ནག་ཟེར་བཏགས་དོ་ཨིན་ཟེར། རྒྱ་གར་ཟེར་མི་འདི་ཡུལ་གྲུ་འདི་རྒྱ་ཆེ། རྒྱལ་ཁབ་རྒྱ་ཆེ། མི་འདི་ཚུ་གིས་གོ་ལ་དཀརཔོ་གཙོ་བོ་བཏོན་ཏེ་གྱོན་ནི་འདི་གིས་རྒྱ་གར་ཟེར་བཏགས་ད་ཡི་ཟེར། ཨ་ནི་སྒྲ་རྗེས་གྲུབ་དང་འདོད་རྒྱལ་ཟེར་གཉིས་འོང་ནི་ཡོད་པ། ད་ཨ་ནི་སྦེ་ཏེ་ད་བཤད་དེ་འོང་ནི་འདུག་ལགས། ད་ཨ་ནི་སྦེ་འབད་བའི་སྐབས་སུ་ལུ་ད་ཧེ་མ་ཡང་ཏེ་རྒྱ་ནག་གོང་མ་ཟེར་བ་ཅིན་རྒྱ་ནག་གི་ཏེ་རྒྱལཔོ་གི་ན་བཟའ་སེརཔོ། བློན་པོ་འདི་ཚུ་གི་དམརཔོ། ཏེ་ད་རྒྱ་ནག་མི་ཕལ་པ་འདི་ཚུ་གིས་གནགཔོ་གྱོན་ནི་འདི་གིས་རྒྱ་ནག་ཟེར་ཏེ་དེ་སྦེ་མིང་དོན་མཚུངས་པ་དང་། དེང་སང་རྒྱ་རིགས་སུ་ཅི་རིགས་པས་ནག་པོ་མྱ་ངན་གྱི་གོས་སུ་བྱས་ཀྱང་ཟེར། ད་རྒྱ་གར་དང་རྒྱ་ནག་གཉིས་ལས་ད་རྒྱ་ནག་འདི་ཚུ་གིས་འབད་བ་ཅིན་ཏེ་ད་ང་བཅས་ར་ཧེ་མ་འབད་བ་ཅིན་ལགས། ཧེ་མ་འབད་བ་ཅིན་རྒྱ་ནག་གི་གོ་ལ་གནགཔོ་གཙོ་བོ་སྟོན་གྱོན་མི་འདི་ག་ཅི་སྨོ་ཟེར་བ་ཅིན་དཀརཔོ་འདི་མྱ་ངན་གྱི་གོས་ཨིན་ཟེར་ཟེར་འོང་བས་ལགས། དཀར་པོ་འདི་མྱ་ངན་གྱི་གོས་འབད་ནི་འདི་གིས་ནག་པོ་འདི་གྱོན་དགོ་ཟེར། ད་རྒྱ་གར་འདི་ཚུ་གིས་འབད་བ་ཅིན་གནགཔོ་འདི་བདུད་ཀྱི་གོ་ལ་ཨིན། དཀརཔོ་གཙོ་བོ་སྟོན་དགོ། དཀརཔོ་འདི་ལྷ་ཡི་གོས་ཨིན་ཟེར། ད་ཨ་ནི་དཀརཔོ་གཙོ་བོ་སྟོན་འགྱོ་འགྱོཝ་ཨིན་ཟེར་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ནངས་པ་དེང་སང་བཟུམ་ཅིག་འབད་བ་ཅིན་རྒྱ་རིགས་སུ་ཅི་རིགས་པས་ནག་པོ་མྱ་ངན་གྱི་གོས་སུ་བྱས་ཀྱང་ཟེར། ཏེ་ད་ད་རེས་ནངས་པ་རྒྱ་ནག་གི་མི་ཏེ་ད་ཧ་ལམ་ཕྱི་རྒྱལ་དང་གཅིག་ཁར་ཏེ་འབྲེལ་བ་འགྱོ་འབད་ནི་འདི་གིས་ཨིན་མི་ཚུགས། ཏེ་ད་ལ་ལུ་ཅིག་ཁར་ཏེ་རོགས་ང་བཅས་ར་ཏེ་ད་རྒྱ་མི་ཨ་ནི་ཁོང་ར་རིགས་གཉིས་སྦེ་འདུག་པ་ལགས། ལ་ལུ་ཅིག་མི་ཤི་བའི་སྐབས་ལུ་ཨིན་ཅི་མིན་ཅི་གོ་ལ་དཀརཔོ་གྱོན་དགོ་མི་ཅིག་འདུག། ད་ལས་ལ་ལུ་ཅིག་སྤྱིར་བཏང་གི་ད་རེས་ནངས་པ་ཕྱི་རྒྱལ་ནང་ཕྱི་རྒྱལ་ལུ་འབད་དེ་འབད་ས་ཅིག་རུང་མི་ཤི་ས་ལུ་ད་ཨ་ནི་སུཊ་གནགཔོ་འདི་ཚུ་གྱོན་འགྱོ་དགོ་པ་ཏེ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ནངས་པ་རྒྱ་ནག་གི་རིགས་ལུ་ཡང་དེ་ལས་ཏེ་གཙོ་བོ་འདི་ཏེ་ང་བཅས་ར་གནགཔོ་འདི་ཏེ་ད་མྱ་ངན་གྱི་གོས་བཟུམ་ཅིག་སྦེ་ཏེ་ད་དེ་སྦེ་ཡར་སོ་ནུག་ཟེར་མས་པ། ད་ག་དེ་སྦེ་ཨིན་རུང་ཧེ་མ་ཆོས་རྒྱལ་སྲོང་བཙན་སྒམ་པོ་གི་བཙུན་མོ་རྒྱ་བཟའ་ཀོང་ཇོ་གི་མཛད་རྣམ་རྒྱ་ནག་གི་ཡིག་ཆ་དང་མཐུན་པ་གློག་བརྙན་དུ་བསྐྲུན་པའི་ནང་ཆོས་རྒྱལ་སྲོང་བཙན་སྒམ་པོ་སྐུ་གཤེགས་པའི་ཚེ་ཀོང་ཇོས་ཆས་དཀར་པོ་གྱོན་ནས་མྱ་ངན་བརྩི་སྲུང་ཞུ་ཚུལ་འདིས་ཀྱང་ཡུལ་ལུགས་མཚོན་ཐུབ་ཟེར། ད་ཨ་ནི་འབདཝ་ད་ད་རེས་ནངས་པ་རྒྱ་ནག་གི་ཡུལ་ལུགས་ལུགས་སྲོལ་དེ་ཨ་ཙི་འགྱུར་ཏེ་ཏེ་ཧེ་མ་འབད་བ་ཅིན་རྒྱ་ནག་གི་སྤྱིར་བཏང་གི་དད་པ་ཉེ་བ་གོ་ལ་གནགཔོ་གྱོན། དེ་འབདཝ་ད་ལུ་མྱ་ངན་མི་རེ་ཤི་ཡར་ནི་འབད་བའི་སྐབས་སུ་ལུ་གོ་ལ་དཀརཔོ་གྱོན་མི་ཨིན་ཟེར་ཨིན་མས། ཨ་ནི་འབད་ནི་འདི་རྒྱ་ནག་འདི་ཚུ་ལུ་ཏེ་རྒྱ་ནག་གི་ད་ཅི་ང་ཞུ་དོ་བཟུམ་སྦེ་དཀར་པོ་འདི་མྱ་ངན་གྱི་གོས་འབད་ནི་འདི་གིས་ལྟ་བུ་ནག་པོ་གྱོན་ནི་མེད། ཏེ་ལྟ་བུ་ནག་པོ་གོ་ལ་གནགཔོ་གཙོ་བོ་གྱོན་སྟོན་གྱོན་ནི་འདི་གིས་ཏེ་རྒྱ་ནག་ཟེར། ད་རྒྱ་གར་ཚུ་གིས་འབད་བ་ཅིན་ཏེ་དཀར་པོ་ནག་པོ་ཟེར་མི་འདི་བདུད་ཀྱི་གོ་ལ་ཨིན་པས། ཏེ་དེ་གྱོན་པ་ཅིན་རྟགས་དང་རྟེན་འབྲེལ་ཉེས། ཏེ་ད་དཀརཔོ་འདི་ལྷ་ཡི་གོས་ཨིན། དེ་ཁམས་གཙང་། ཏེ་ཨ་ནི་གྱོན་དགོ་ཟེར་འདི་རྒྱ་གར་རྒྱ་ནག་ཟེར་མི་གི་ད་མིང་གི་ཐ་སྙད་འདི་ཨ་ནི་སྦེ་ཏེ་ཡོངས་གྲགས་འགྱོ་ནུག་པ་སྨོ་ཤིག་ལགས། ད་དེ་ང་བཅས་ཀྱི་སྐད་ནང་འབདཝ་ད་ལུ་ཏེ་རྒྱ་གར་རྒྱ་ནག་ཟེར་སླབ་མས། ཏེ་ཁོང་ར་ནང་འབད་བ་ཅིན་ད་རུང་དེ་སྦེ་ཨིན་ན་མེན་ན་ཡང་ག་དེ་སྦེ་ཤེས། དཔེར་ན་ལུ་ཏེ་རྒྱ་གར་ལུ་ཏེ་བྷ་རཏ་ཟེར་སླབ་ཨིན་པས། ཧིན་དུ་སྟཱན་ཟེར་སླབ་ཨིན་པས་སྨོ། ད་ཧིན་དུ་འདི་ཚུ་གིས་འབད་བ་ཅིན་ཧིན་དུ་སྟཱན་ཟེར་སླབ་དགོ་ཟེར། ཧིན་དུ་གི་ཆོས་ལུགས་དར་བའི་རྒྱལ་ཁབ། ཏེ་ཧིན་དུ་གཙང་མ་གཙང་རྐྱང་། ད་ཨ་ནི་སྦེ་ཡོད་པའི་རྒྱལ་ཁབ་འདི་ཏེ་རྒྱ་གར་རྐྱངམ་ཅིག་མེན་ནི་འདི་ཧིན་དུ་སྟཱན་ཟེར་ཨིན་མས། དེ་སྦེ་སླབ་ཨིན་ཟེར། ད་བྷ་རཏ་ཟེར་མ་ཧཱ་བྷ་རཏ་ལས་ཚུར་གཞི་དྲངས་ཏེ་གི་སྦེ་ཏེ་རྒྱ་གར་རྒྱལ་ཁབ་འདི་ཏེ་ད་ཁྱབ་འཇུག་གི་ཏེ་ང་བཅས་ར་བདུད་བཞི་གི་ཞུ་ཞིང་། དཔེར་ན་ང་བཅས་འབྲུག་རྒྱལ་ཁབ་འདི་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་སྦེ་བརྩི་དོ་བཟུམ་སྦེ་རྒྱ་གར་འདི་ཏེ་ད་ཁྱབ་འཇུག་གི་གདུལ་ཞིང་། དེ་གི་ནང་ལས་ཁྱབ་འཇུག་གི་འཇུག་པ་10་ཡི་གི་ནང་ལས་ཏེ་རཱམ་ཟེར་མི་འདི་ཚུ་གནམ་མེད་ས་མེད་ཀྱི་སྐད་གྲགས་ཅན་ཅིག་ཐོན་ནུག་པ་སྨོ། རཱམ་དང་སི་ཏཱ་གི་ད་ཨ་ནི་གི་ལོ་རྒྱུས་ལུ་ཚུར་ད་དྲངས་ཏེ་གི་འབདཝ་ད་ལུ་ཏེ་རྒྱ་གར་འདི་ལུ་བྷ་རཏ་ཟེར། ད་ཨ་ནི་སྦེ་འགྱོ་དགོ་ཟེར་མ་ཧཱ་བྷ་རཏ་ཟེར་སླབ་མས་པ་ཁོང་གིས། ད་ཨ་ནི་བཟུམ་སྦེ་འབདཝ་ད་ལུ་ད་རུང་ཁོང་རའི་གི་སྐད་ནང་ལུ་འགྲེལ་བཤད་སོ་སོ་རྐྱབ་སྟེ་ཡོདཔ་འོང་། དེ་འབདཝ་ད་ང་བཅས་ནང་ལུ་བཤད་ཚུལ་འདི་ཏེ་དང་ཕུ་ཨ་ནི་སྦེ་དར་ཏེ་འགྱོ་ནུག། ཨིན་རུང་ཏེ་ད་རེས་ནངས་པ་ཏེ་རྒྱ་ནག་གི་ལུགས་སྲོལ་འདི་ཧ་ལམ་འགྱུར་བ་འགྱོ་སྟེ་གི་ཕྱིའི་རྒྱལ་ཁབ་ཀྱི་མི་ལྟ་ཚུལ་ཅིག་སྦེ་འབདཝ་ད་ལུ་གནགཔོ་འདི་ཧ་ལམ་མྱ་ངན་གྱི་གོས་ཚ་ཚུ་ཅིག་སྦེ་མི་ཤིཝ་ད་ག་ར་ཏེ་ད་གོ་ལ་གནགཔོ་གྱོན་ཨ་ནི་སུཊ་གྱོན་སྦེ་འོངམ་མས་པ་ཏེ། ད་ཨ་ནི་སྦེ་ཨིན་པས་ཟེར་མས། ཨིན་རུང་དེ་ཚུ་ཏེ་ད་ཧེ་མ་ཏེ་ད་ཆོས་རྒྱལ་སྲོང་བཙན་ད་རེས་ནངས་པ་གློག་བརྙན་ཏེ་ང་བཅས་ར་རྒྱ་གར་གྱི་རྒྱ་ནག་གི་གློག་བརྙན་བཟོ་སྟེ་ཡོད་པ་ཏེ། ཨིན་མས། ཏེ་རྒྱ་ནག་གི་གློག་བརྙན་འདི་ཚུ་ནང་ལུ་བལྟཝ་ད་ལུ་ཏེ་ཆོས་རྒྱལ་སྲོང་བཙན་སྒམ་པོ་སྐུ་གཤེགས་པའི་གི་ཚེ་ནང་ལུ་ཏེ་ཆོས་རྒྱལ་སྲོང་བཙན་གྱི་བཙུན་མོ་གཉིས་ཡོདཔ་འོང་། གཅིག་ཡར་རྒྱ་ནག་ལས་བཞེས་མི་འདི་གི་ལུ་རྒྱ་བཟའ་ཀོང་ཇོ་ཟེར་སླབ་ཨིན། ང་བཅས་ནཱ་འབད་བ་ཅིན་རྒྱ་བཟའམ་ཟེར། ད་དེ་བཟུམ་སྦེ་མར་བལ་པོ་ལས་བཞེས་མི་འདི་ལུ་བལ་བཟའ་ཁྲི་བཙུན་ཟེར་གཉིས་ཡོད་ལགས། ད་ཨ་ནི་འབདཝ་ད་ལུ་རྒྱ་བཟའ་ཀོང་ཇོ་གི་ན་བཟའ་འདི་ཏེ་ཆོས་རྒྱལ་སྲོང་བཙན་སྒམ་པོ་སྐུ་གཤེགས་པའི་སྐབས་ལུ་མོ་མྱ་ངན་གྱི་བརྩི་སྲུང་འབད་དེ་གི་སྦེ་ཏེ་གོ་ལ་དཀརཔོ་གྱོན་མི་འདི་གིས་རོགས་དང་ཕུ་རྒྱ་ནག་ལུ་ཏེ་དཀརཔོ་འདི་ཏེ་མྱ་ངན་གྱི་གོས་ཨིན་པས་དེ་གིས་ཧ་གོ་ཚུགས་པས་ཟེར་མས། བཙུན་ཆས་ནི་ད་ནཱ་ལས་མར་བཙུན་ཆས་ནང་ལུ་འོངམ་ད་ལུ་ལགས། བཙུན་ཆས་ནི་བླ་མ་དང་མཁན་པོ་སོགས་ཀྱི་ན་བཟའ་སེར་པོ་ཤས་ཆེ་ཟེར་མས། ཏེ་ཡར་བླམ་དང་ད་ལྟ་ལ་བ་གོ་གནས་ཡོད་མི་ཏེ་མཁན་པོ་བཟུམ་ཅིག་འབད་བ་ཅིན་ན་བཟའ་སེརཔོ་ཤས་ཆེ། བཙུན་ཆུང་ཕལ་པ་རྣམས་ནི་ཟེར། ཏེ་ད་རྒྱ་ནག་གི་ལོ་རྒྱུས་མེན་མས་ལགས་ད་ལྟོ། ཏེ་ཡར་རྒྱ་ནག་གི་ལུགས་སྲོལ་ལས་རུང་ཡང་ཏེ་རྒྱ་ནག་གི་ཡར་ལས་ཕར་གྱི་བླམ་ཏེ་ད་ལོ་ཨ་ནི་འདི་ཚུ་འབད་བ་ཅིན་བླམ་དང་མཁན་པོ་ཚུ་འབད་བ་ཅིན་ན་བཟའ་སེརཔོ་ཤས་ཆེ་དྲགས་ཨིན་པས། དེ་འབདཝ་ད་མར་གྲྭ་པ་སྤྱིར་བཏང་བཙུན་ཆུང་ཕལ་པ་རྣམས་ནི་སྔོ་ནག་ལས་བྱས་པ་ཟེར། ད་རེས་ནངས་པ་ཨ་ནི་གི་རེ་ཟེར་སླབ་སྨོ་ཕྱི་གླིང་པའི་ནང་ལུ། ད་ཨ་ནི་འདི་ཚུ་རྒྱ་མི་གི་ཏེ་འདི་ཚུ་རྒྱ་མི་གི་དགེ་སློང་གི་གོ་ལ་འདི་ཏེ་མ་པ་གོ་བཟུམ་སྦེ་ར་ཨིན། སྐེ་རགས་ཅིག་ནི་མེད་པས། ཕྱི་ཁ་ལས་མར་ཨ་ནི་སྦེ་གྱོན་ཏེ་གི་སྦེ། ད་ཨ་ནི་འབདཝ་ད་དེ་འདྲ་མ་ སྔོ་ན་ལས་བྱས་པ་དེ་འདྲ་མང་ཞིང་། དེ་ཡང་འཆམ་གྱི་ཕད་ཁུག་འདྲ་བ་ཟེར། ང་བཅས་ནཱ་གི་འཆམ་གོ་བཟུམ་ཚ་སུ་ཅིག་སྦེ། ང་བཅས་ནཱ་གི་འཆམ་གོ་དེ་དཔེ་ཡར་རྒྱ་ནག་ལས་དྲངས་དྲངསམ་ཨིན་ཟེར། རྒྱ་ནག་ལས་ཡར་བོད་ལུ་དར། བོད་ལས་ང་བཅས་ནཱ་དར་ཏེ་འོངམ་ད་དེ་ཨིནམ་བཟུམ་ཅིག་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ག་ཅི་ལོ་ཡར་གྲྭ་པ་གི་ཏེ་དགེ་སློང་གི་གོ་ལ་རྒྱ་ནག་གི་གོ་ལ་བཟུམ་ཅིག་འབད་བ་ཅིན་ཏེ་འཆམ་གྱི་ང་བཅས་ནཱ་གི་འཆམ་གོ་བཟུམ་སྦེ་ཏེ་ཕུ་ཐུང་ཆེན་པོ་ཡོད་པ་ས་ནི་ལགཔ་ཏེ་རོནམ་འབད་ཞིན་ན་ཨ་ནི་ལགཔ་ཨ་ནི་སྦེ་ད་རུང་ཨ་ནི་སྦོམ་སྦེ་ཡོད་པའི་ཕུ་ཐུང་ཆེན་པོ་ཡོད་པ། སྔོན་གྱི་འདུལ་བ་དང་ཅུང་མི་མཐུན་ཀྱང་ཟེར། ད་ཏེ་རྒྱ་གར་གྱི་འདུལ་བ་ནང་ལུ་འབད་བ་ཅིན་ཏེ་དེ་ཚུ་འདུལ་བ་ནང་ལུ་ཐོན་ནི་ར་མེད་པ་ཏེ་སྨོ། གོ་ལ་ཕུ་ཐུང་ཡོད་ཏེ་གོ་བཟུམ་སྦེ་གྱོན་དགོ་ཟེར་མེད་པ། མི་མཐུན་ཀྱང་ལུས་ཀྱི་ཤ་རྗེན་འབད་པ་དང་ཚ་གྲང་གི་རེག་པ་གཅོད་པ་སོགས་ཕན་ནུས་ཆེ་ཞིང་། ད་ཏེ་ང་བཅས་ར་རྒྱ་ནག་ལུ་ལྷོད་པའི་སྒང་ལས་ཨ་ནི་ན་བཟའ་འདི་འགྱུར་བ་ཡར་སོ་ནུག་པ་ལགས། ཕྱི་ལས་མར་གྱི་གྱོན་ཐངས་འདི་མར་རྒྱ་གར་ནང་བཟུམ་སྦེ་མ་སྡོད་པས། ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་འདུལ་བ་དང་ཏེ་མི་མཐུན་མས་གསུངས་མས། ཨིན་རུང་རྒྱ་ནག་གི་ཨ་ནི་ང་བཅས་དགེ་སློང་གི་ཨ་ནི་གཟུགས་ཁར་ཏེ་ཤ་རྗེན་སྦེ་སྟོན་ནི་འདི་ངོ་ཚ་བོ་སྦེ་བརྩིཝ་མས་པ། གཟུགས་ཁར་ཨ་ནི་གོ་ལ་མེད་པར་ཨ་ནི་སྒྱེན་མོ་སྦེ་ཏེ་ཁོལ་ཏེ་ཡར་བཏབ་སྟེ་ཏེ་རྒྱ་གར་ནང་འབད་བ་ཅིན་སྒྱེན་མོ་སྦེ་སྡོདཔ་མས་ཏེ། ད་ཨ་ནི་ཏེ་ད་རུང་ཁོང་ར་གཡུས་ཀྱི་ལུགས་སྲོལ་བཟུམ་ཅིག་སྦེ་ཏེ་ལུས་ཀྱི་ཤ་རྗེན་འབད་བ། དེ་བཟུམ་སྦེ་ང་བཅས་ར་ཏེ་ཉི་མ་གི་ཚིག་བྱང་སྟེ་འབད་ས་ཅིག་རུང་ཏེ་ཕྱི་ཁ་ལས་ཨ་ནི་གོ་ལ་ཏེ་ཆ་ཚང་ཅིག་གཟུགས་སྤུར་ཏེ་ཡོད་པ་ཅིན་དེ་ཚུ་གིས་ཏེ་དཀའ་ངལ་སེལ་ཚུགས་མས་པ། ཚ་གྲང་གི་རེག་པ་གཅོད་པ་སོགས་ཕན་ནུས་ཆེ་ཞིང་། གནས་སྐབས་སུ་ཡུལ་དུས་དང་བསྟུན་པའི་ཁྱད་ཆོས་མཛེས་པ་ཞིག། ཏེ་དེ་སྤྱིར་བཏང་འདུལ་བ་དང་མི་མཐུན་མས་ཟེར་བ་ཅིན་ཏེ་ད་གནམ་མེད་ས་མེད་སྐྱོན་སྦེ་བརྩི་དགོཔ་མེད་གསུངས་མས། ཏེ་སྟོན་པ་བཅོམ་ལྡན་འདས་ཀྱིས་འདུལ་བ་ཡུལ་དུས་དང་བསྟུན་ཟེར་དེ་སྦེ་གསུངས་བཞགཔ་ལས་བརྟེན་ཏེ་རང་རང་སོ་སོ་གི་གཡུས་ཕྱོགས་ནང་ལུ་ཏེ་སྔོན་མ་ལས་ཡོད་པའི་གི་ལུགས་སྲོལ་དང་ཨ་ཙི་ཅིག་ཏེ་རྗེས་སུ་མཐུན་སྦེ་འབད་དགོ་ཟེར་ལོ་རྒྱུས་མས། ད་བོད་ལུ་འབད་བ་ཅིན་ད་དེ་ལས་བོད་ལུ་ལྷོདཔ་ལས་བོད་ལུ་ང་བཅས་ར་ཨ་ནི་ད་ལྟོ་ཡར་ལས་མར་གྱོན་མི་གི་སྟོད་ཚུལ་འདི་ཚུ་དང་པ་དང་པ་ཏེ་ད་མཁན་ཆེན་ཞི་བ་འཚོ་དེ་གུ་ལུ་དགུང་ལོ་བགྲེས། ཆོས་རྒྱལ་ཁྲི་སྲོང་ལྡེ་བཙན་གྱི་སྐབས་ཨིན་པས་ལགས། དུས་རབས་བརྒྱད་པ་ནང་པ། ཏེ་བོད་ལུ་སངས་རྒྱས་ཀྱི་བསྟན་པ་ཐོག་མ་ཏེ་ད་མཁན་ཆེན་ཞི་བ་འཚོ་གིས་བཙུགས་བཙུགསཔ་ཨིན། ཏེ་ཁོང་ཡང་བོད་ལུ་བྱོན་འབདཝ་ད་ལུ་ཏེ་ཁོང་རྒྱ་གར་ནང་ལས་བྱོན་བྱོནམ་སྦེ་དང་པ་གཅིག་གིས་རྒྱ་གར་གྱི་མི་བོད་ལུ་ལྷོདཔ་ད་བྱང་ར་བྱང་སྨོ་ཤིག། གཉིས་པ་འདི་ཁོ་དགུང་ལོ་བགྲེས་འབད་ནི་འདི་གིས་སྐུ་བསིལ་འབད་མ་ཚུགས་པར་ཏེ་ཁོ་གིས་ཨ་ནི་བོད་འདི་ས་ཆ་བསིལ་ར་བསིལ་ཟེར། ཏེ་ཡར་ལས་མར་གྱི་ཨ་ནི་སྟོད་ཚུལ་འདི་ཏེ་ཡར་སྟོད་འགགཔ་ཟེར། ཏེ་སྤྱིར་བཏང་གི་སྟོད་ཚུལ་ཟེར་མི་འདི་ལོག་ཤུལ་ཤུལ་ལུ་འགྱོ། ངོ་མ་འབད་བ་ཅིན་སྟོད་འགགཔ་ཟེར་མས། ཡར་ལས་མར་གྱི་ཏེ་ཁོག་སྟོད་ཀྱི་ཁེབས་བཟུམ་ཅིག་མས་པ། ད་ཨ་ནི་མཁན་ཆེན་ཞི་བ་འཚོ་གི་སྐབས་ལས་ཏེ་བཙུགས་གནང་གནངམ་ཨིན་ཟེར་མི་ལོ་རྒྱུས་ཅིག་ཡོད་ལགས། ཏེ་ང་བཅས་ཀྱི་ནང་ད་ཨ་ནི་འབདཝ་ད་ལུ་བོད་ལུ་འབད་བ་ཅིན་ད་བོན་པོ་གི་གྲྭ་སྡེ་ནང་སྔོན་པོ་ཡོད་ཚུལ་ཙམ་ལས་ལོ་རྒྱུས་ཁ་གསལ་མི་ཤེས། ད་བོན་པོ་ནང་འབད་བ་ཅིན་ད་སྔོན་པོ་ཧོནམ་ཡོད་པའི་གི་ལོ་རྒྱུས་འདུག་ཟེར་མས། དེ་འབདཝ་ད་བོན་པོ་གི་སྐོར་ལས་ཞིབ་འཚོལ་འབདཝ་ག་ནི་མེད། ལོ་རྒྱུས་ཁ་གསལ་ཁོང་གིས་མི་མཁྱེན་ཟེར། ཨིན་རུང་ད་རེས་ནངས་པ་ང་བཅས་རྒྱ་གར་ནང་ལུ་ཏེ་བོན་པོ་གི་གྲྭ་ཚང་ཡོད་ལགས། ཨ་ནི་ཚུ་ནང་འབདཝ་ད་ལུ་སྤྱིར་བཏང་གི་གོ་ལ་ག་ཡང་དམརཔོ་མས། ང་བཅས་ཀྱི་བཟུམ་སྦེ་ར་སྟོད་ཚུལ་རྒྱན་འདི་རྐྱངམ་ཅིག་ཧོནམ་གྱོནམ་མས་ཁོང་གིས། བོན་པོ་གི་རྟགས་བཟུམ་ཅིག་སྦེ། ཏེ་དེ་བོན་པོ་ནང་ལུ་ཡོད་དོ་འོང་ནི་མས། ད་ཨ་ནི་གཡུང་དྲུང་བོན་ཟེར་བའི་སྐབས་ཀྱི་ད་ཁོང་ར་ཁྱད་ཆོས་སོ་སོ་ཅིག་སྟོན་དགོ་པས། དེ་ལས་སྔར་པཎྜི་ཏ་ཤམ་ཐབས་སྔོན་པོས་བྱས་པ་ཆང་དང་བུད་མེད་སོགས་ལ་རང་དགར་སྤྱོད་དུ་རུང་ཡང་ལྟ་བ་ལོག་པ་ཞིག་ཀྱང་བྱུང་ཟེར། ཏེ་ཧེ་མ་ཏེ་ང་བཅས་ར་པཎྜི་ཏ་ཤམ་ཐབས་ཧོནམ་གྱོན་མི་དེ་ལས་ང་བཅས་ར་ཆང་དང་ཏེ་བུད་མེད་ཚུ་ལུ་རང་དགར་སྤྱོད་ཆོག་ཟེར་བའི་གི་ལྟ་བ་ལོག་པ་ཅིག་བྱུང་ཟེར་བའི་ལོ་རྒྱུས་ཅིག་འདུག་གསུངས་མས། ད་རྒྱ་གར་ནང་འབད་བ་ཅིན་རོགས་ཧེ་མ་ཏེ་ཧེ་མ་སངས་རྒྱས་ཞལ་བཞུགས་པའི་སྐབས་འབད་མི་ལོག་ཤུལ་ཤུལ་མ་ནཱ་ལེནྡྲ་ལུ་འབད་བ་ཅིན་ད་ཨ་ནི་རྒྱལ་རིགས་ཀྱི་པཎྜི་ཏ་ཟེར་ཨ་ནི་རྒྱལ་རིགས་ལས་རབ་ཏུ་བྱུང་མི་འདི་ཚུ་ཏེ་ཁོང་གིས་ཨ་ནི་རྒྱལ་རིགས་ཀྱི་ཆེ་བ་འདོན་པའི་ཆེད་དུ་ལུ་ཡར་ལས་ཨ་ནི་ག་ཅི་ལོ་ནང་ཁོག་ནང་གི་དངུལ་ལེན་ཟེར་སླབ་མས། ནང་ཁོག་ནང་གི་མཁྱེན་རྒྱ་སྟོད་ཚུལ་སྦེ་མེན་ལགས། མཁྱེན་རྒྱ་ཨ་ནི་ལག་དུམ་སྦེ་ཧོནམ་ཅིག་ཏེ་གྱོན་ཆོགཔ་སྦེ་ཡོད། ད་ཨ་ནི་གི་ལོག་ཤུལ་ཤུལ་ཨ་ནི་ང་བཅས་ལྡེབས་རིས་འདི་ཚུ་བྲིཝ་ད་ལུ་ཏེ་ཨ་ནི་ཕར་ཨ་ནི་ཡར་ལས་མར་སྐུ་སྟོད་ཨ་ནི་མཁྱེན་རྒྱ་ནང་ཁོག་ནང་ལས་ལག་དུམ་ཧོནམ་སྦེ་བྲིས་བྲིསཝ་ཡོད་པ་ཅིན་ཨ་ནི་རྒྱལ་རིགས་ལས་རབ་ཏུ་བྱུང་བྱུངམ་ཨིན་མས་ཟེར་མི་འདི་མཚོན་ཚུགས་པས་ལགས། ད་ཨ་ནི་ལོ་རྒྱུས་འདི་ཚུ་ལེ་ཤ་ཡོད། ད་རྒྱ་གར་གྱི་པཎྜི་ཏ་ལ་ལའི་སྐུ་སྟོད་དུ་ཤ་ཁུ་མདོག་སྔོ་བསངས་ཅན་མནབས་པ་འགའ་རེ་བྲིས་ཆར་སྣང་བ་ལས་སྤྱིར་བཏང་ལ་སྔོན་པོ་མི་སྣང་ཟེར་མི་འདི་ཨ་ནི། ད་རྒྱ་གར་གྱི་པཎྜི་ཏ་ལ་ལུ་ཅིག་གི་སྐུ་སྟོད་ཏེ་ད་ཡར་ལས་མར་གྱི་ཤ་ཁུ་ཟེར་བ་ཅིན་ཨ་ནི་ནང་ཁོག་ནང་ལས་ཀྱི་མཁྱེན་རྒྱ་དངུལ་ལེན་འདི་དེ་ལས་སྔོ་བསངས་ཅན་ཟེར་ཨ་ནི་ཧ་ལམ་སྔོ་མི་གི་འདུག་གནམ་མེད་ས་མེད་ཧོང་ཏིང་ཏེ་མེན་པས། ཏེ་ད་ཧ་ལམ་ག་ཅི་ལོ་སྔོ་དཀར་ཚ་སུ་ཅིག་སྦེ་མས་ལགས། ད་ཨ་ནི་འབདཝ་ད་ལུ་ཏེ་ལའིཊ་གི་རིན་སྦེ་ཕོགཔ་འོང་ནི་མས་ང་བལྟ་བ་ཅིན། ད་ཨ་ནི་འདི་ཚུ་ཏེ་ད་བྲིས་ཆར་སྣང་བ་ལས་ཟེར་ཐང་ཀ་ནང་ཕར་ཨ་ནི་སྦེ་མཇལ་ནི་འདུག་ཟེར་མས། ཏེ་ད་ལྟོ་ང་གིས་ཞུ་དོ་བཟུམ་སྦེ་ཨ་ནི་ནང་ཁོག་ནང་ལས་མཁྱེན་རྒྱ་ཨ་ནི་སྦེ་ཧོནམ་སྦེ་ཡོད་མི་འདི་ཏེ་རྒྱལ་རིགས་ལས་རབ་ཏུ་བྱུང་བྱུང་མི་གི་ཏེ་མཚོན་རྟགས་བཟུམ་ཅིག་སྦེ་དེ་སྦེ་ཏེ་ལོག་ཤུལ་ཤུལ་དེ་སྦེ་དར་ནུག། ཏེ་ཧེ་མ་རྒྱ་གར་ནང་ལུ་ནཱ་ལེནྡྲ་དང་བི་ཀྲ་མ་ཤི་རའི་གཙུག་ལག་ཁང་འདི་ཚུ་ནང་ལུ་ཏེ་ད་རྒྱལ་རིགས་ལས་རབ་ཏུ་བྱུང་མི་འདི་ཚུ་ཨ་ནེམ་ཅིག་གྱོན་ཆོག་པའི་ལོ་རྒྱུས་ཅིག་འདུག་ལགས། ཏེ་ཁོང་ར་རིགས་ཀྱི་ཆེ་བ་ལས་བརྟེན་ཏེ། དེ་ལས་བཙག་གི་མདོག་ནི་དམར་ཤས་ཆེ་ཡི་སྨུག་པོ་ཙམ་ཞིག་ཡོད་པ་ཟེར། ད་བཙག་ཟེར་མི་འདི་ར་སྤྱིར་བཏང་གི་ང་བཅས་ར་ཏེ་ག་ཏེ་ར་འབད་ས་ཅི་རུང་ཝའི་ག་ཅི་སྨོ་ཞེས་ད་རིས་བཙག་བཏང་བཏངམ་བཟུམ་སྦེ་ཡར་སོ་ནུག་པ་ཟེར་ཨིན་མས། ད་ཨ་ནི་སྦེ་ཏེ་ང་བཅས་ར་བཙག་ཟེར་མི་དམར་པོའི་གི་རིགས་འབད་དེ་པ། ད་ཨ་ནི་འབདཝ་ད་བཙག་གི་མདོག་ནི་དམར་ཤས་ཆེ་ཡི་སྨུག་པོ་ཙམ་ཞིག་ཡོད་པ་ཟེར། དམར་གནམ་མེད་ས་མེད་དམར་སི་སི་མེན་མི་གི་ཧ་ལམ་སྨུག་པོའི་གི་མདངས་ཡོད་མི་ཅིག་ཨིན། དེ་ལས་འབྲེལ་ཏེ་གི་སྦེ་ཏེ་ཆོས་གོས་སྨུག་པོ་གྱོན་སྲོལ་དེ་དར་བ་མིན་ནམ། ད་རེས་ནངས་པ་ང་བཅས་ར་ཆོས་གོས་སྨུག་འདི་ཏེ་བཙག་འདི་གི་མདོག་ལས་བརྟེན་ཏེ་མར་ཏེ་འགྱོ་འགྱོཝ་མེན་ན་གསུངས་མས། ད་སྨུག་པོ་དང་སྔོན་པོ་ནག་པོ་བཅས་ཉེ་རིམ་གྱིས་འགྱུར་བ་དང་། ད་ཨ་ནི་ལས་འབདཝ་ད་ལུ་ཏེ་དེ་ལས་དམརཔོ་ལས་སྨུག་པོ་གུ་འགྱུར། སྨུག་པོ་ལས་དེ་ལས་ཧོནམ་གུ་འགྱུར། ཧོནམ་ལས་གནག་པོ་གུ་འགྱུར་ཏེ་གི་སྦེ་ཏེ་ད་ཨ་ནི་སྦེ་དུས་དང་འཁྲིལ་ཏེ་གི་སྦེ་ཏེ་འགྱུར་འགྱུར་འགྱུརཝ་མེན་ན་ཟེར་ཨིན་མས་ལགས། སྨུག་པོ་དང་སྔོན་པོ་ནག་པོ་བཅས་ཉེ་ཟེར་ཨིན་མས། རིམ་གྱིས་འགྱུར་བ་དང་། ལྷག་པར་རང་ལྗོངས་འདིར་སྔར་སྦྱིན་བདག་མི་ཆེན་དད་པ་ཅན་གྱིས་བོད་ཐེར་ནག་པོ་ཕུལ་བ་དང་། རྒྱ་གར་ནས་ཐེར་མ་སྔོ་ནག་ལེགས་ལྡན་ཐོན་པས་དེའི་དབང་གིས་ཀྱང་ནག་པོར་བྱས་པའི་སྲོལ་བྱུང་བ་འདྲ་སྙམ་ཟེར། ཏེ་ཁོ་ར་ཐུགས་ཆ་ར་ཨིན་མས་ལགས། ད་ང་བཅས་ཀྱི་འདི་ནང་ལུ་ད་གནགཔོ་དང་ཧོནམ་ཏེ་བཞེས་པའི་གི་དར་སྲོལ་བྱུང་མི་འདི་ཏེ་གཅིག་འདི་ཡར་ལས་མར་ཁ་དོག་གི་རིམ་པ་འདི་ཚུ་ཨ་ཙི་རེ་ཏེ་རིམ་པ་འགྱུར་འོང་མི་གི་ཁར་ལུ་ལྷག་པར་དུ་ང་བཅས་ཀྱི་ཏེ་ནང་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཧེ་མ་སྦྱིན་བདག་མི་ཆེན་རྒྱུ་ཕྱུག་དད་པ་ཡོད་མི་འདི་ཚུ་གིས་ཏེ་དེ་ལས་ང་བཅས་ར་ཡར་བོད་ཀྱི་ཐེརམ་དང་ཕུ་འབད་བ་ཅིན་ཏེ་ཐེརམ་ལེགས་ཤོམ་འདི་བོད་ཐེར་ཟེར་བརྩིཝ་ཨིན་མས། ཨིན་མས། དེ་ལས་ང་བཅས་ཕྱི་ལས་བཀབ་ནི་གི་འདི་ཏེ་ཟོང་ཉི་རུ་འབུ་སྦེ་ཨ་བ་ཨིན་ཟེར། ཏེ་འབུ་ར་འདི་གནམ་མེད་ས་མེད་བདེ་ལྡན་སྦེ་ཏེ་འབུ་ར་ངོ་མ་འདི་ཏེ་བཟོཝ་ད་ལུ་གནམ་མེད་ས་མེད་ཀྱི་སེམས་ཅན་བསད་འབུཔ་ཨ་ནི་འབུཔ་བཙོ་ཞིནམ་ཏེ་འབུཔ་གི་ཁྲག་ནང་ལུ་ཚོས་རྐྱབ་ཨིན་མས་པ། ཏེ་འབུ་ར་ཟེར་མི་འདི་འབུ་ར་ཟེར་སླབ་དགོ་མི་འདི་ཨ་ནི་མས། ད་ཨ་ནི་འདི་ཚུ་འདི་ང་ར་ངོ་མ་ར་འབད་བ་ཅིན་ད་ཨ་ནི་ང་བཅས་ཀྱི་ཏེ་བླམ་ཆོས་པ་གིས་མ་པ་ལས་མ་རུང་མི་གི་གོ་ལ་ཅིག་ཨ་ནི་འབུ་ར་འདི་ཨིན་མས་པ་ལགས། ད་ང་བཅས་ར་ནཱ་འདི་ཏེ་གནམ་མེད་ས་མེད་བདེ་ལྡན་མས་འབུ་ར་འདི། ད་ཨ་ནི་སྲིབ་དང་ཏེ་ལིང་བ་འདི་ཚུ་དྲག་པས། ད་འདི་ཚུ་ཏེ་ད་ཚུ་སོ་སོ་སྦེ་བཟོ་དགོ། ད་ཨ་ནི་ཧེ་མ་ང་བཅས་ཀྱི་ནཱ་འབུ་ར་ཨ་ནི་རྙིངམ་འདི་ཚུ་ཏེ་ད་ཨིན་ཅི་ཚོས་དམརཔོ་རྐྱབ་འདི་ཚུ་འདི་མང་ཆེ་བ་དང་ཕུ་འདི་ཨ་ནི་འབུཔ་གི་ཨ་བ་འདི་ར་མས་པ། ད་ཨ་ནི་འདི་ཨ་ཙི་ཅིག་མི་རུང་མས་མནོཝ་མས་ལགས། ད་ཨ་ནི་འབདཝ་ད་ལུ་ཏེ་ཧེ་མ་ང་བཅས་ནཱ་ཏེ་རུང་ཏེ་སྦྱིན་བདག་མི་ཕྱུགཔོ་འདི་ཚུ་གིས་ཏེ་དེ་ལས་རྒྱ་གར་ནས་ཐེརམ་ག་ཅི་ལོ་བོད་ལས་མར་ཐོན་མི་ཧེ་མ་ཏེ་བོད་ཐེར་ནག་པོ་བོད་མི་གི་ཐེརམ་བོད་ཀྱི་ཐེརམ་གནགཔོ་འདི་ཚུ་ཕུལ། བླམ་ཆོསཔ་འདི་ཚུ་ལུ། དེ་ལས་རྒྱ་གར་ནང་ཏེ་འདི་ཏེ་ད་བོད་ཐེར་གནག་པོའི་གི་ཆོས་གོས་འདི་ཏེ་དང་ཕུ་གི་བླམ་འདི་ཚུ་གི་ཆོས་གོས་ལེ་ཤ་མཇལ་ནི་འདུག་ལགས། ད་ཨ་ནི་སྦེ་ཏེ་རྒྱ་གར་ནས་ཐེརམ་སྔོ་ནག་ལེགས་ལྡན་ཐོན། ཏེ་རྒྱ་གར་ལས་ཡར་ད་རུང་ཏེ་ལོག་ཤུལ་ཤུལ་ལས་ཐེརམ་ཨ་ནི་སྔོ་ནག་ཏེ་ལེགས་ཤོམ་ཐོནམ་ད་ལུ་ཏེ་དེའི་དབང་གིས་སྦེ་ཏེ་ད་ཧ་ལམ་གནགཔོ་གྱོན་གྱི་སྲོལ་འདི་ཏེ་དེ་སྦེ་བྱུང་བྱུངམ་མེན་ན་ཟེར་མས་པ་ལགས། ད་ངུར་སྨྲིག་ནི་དམར་སེར་ཏེ། རབ་བྱུང་གོས་ཀྱི་ཁ་དོག་མཆོག་ཏུ་གྱུར་པས། རབ་བྱུང་ངུར་སྨྲིག་གི་སྡེ་ཞེས་གྲགས་པ་ཡིན་ཟེར། ངུར་སྨྲིག་ཟེར་མི་འདི་ཏེ་དམརཔོ་དང་སེརཔོ་ལུ་སླབ་ཨིན་ཟེར་མས། ཨིན་མས། ངུར་སྨྲིག་ཟེར་བའི་སྐབས་སུ་ལུ་ཏེ་ད་སོ་སོ་ཅིག་སྦེ་ཕར་ཏེ་ད་ཁ་དོག་སོ་སོ་ཅིག་སྦེ་འཛིན་ནི་མེན་མ་ཤེསཔ་ད་ངུར་སྨྲིག་ཟེར་མི་འདི་དམརཔོ་དང་སེརཔོ་ལུ་གོ་དགོ་ཟེར། ཨ་ནི་འབདཝ་ལས་བརྟེན་ཏེ་རབ་བྱུང་གི་གོས་ཀྱི་ཁ་དོག་མཆོག་ཏུ་གྱུར་པ། ད་ལྟོ་དམར་སེར་འདི་དཔེར་ན་ལུ་འབར་མ་གི་རབ་བྱུང་འདི་ཚུ་གིས་འབད་བ་ཅིན་དམརཔོ་ཤུགས་ཆེ་དྲགས་སྦེ་གྱོནམ་མས། ཏེ་སི་རི་ལང་ཀ་དང་ཐའི་ལེནཌ་འདི་ཚུ་གིས་འབད་བ་ཅིན་ཏེ་ཧ་ལམ་སེརཔོ་སེརཔོ་རྐྱང་རྐྱང་འདི་མེན་མས། ཨ་ནི་ཧ་ལམ་ང་བཅས་ནཱ་འབད་བ་ཅིན་བཙོད་ཁམ་ཟེར་མི་འདི་མེན་སྨོ། ད་ཨ་ནི་འདི་ཚུ་ཨོ་རེནཇ་འདི་ཚུ་མས་པ། ད་ཨ་ནི་འདི་ཚུ་གཙོ་བོ་བཏོན་ཏེ་ད་རེས་ནངས་པ་ང་བཅས་ར་མར་རྡོ་རྗེ་གདན་འགྱོཝ་ད་ཏེ་ག་ཏེ་གི་དགེ་སློང་ཡང་མར་འོང་ནི་ཡོད་པ་ཏེ། ད་ཨ་ནི་འབདཝ་ད་ལུ་ད་རྒྱ་མི་གི་དགེ་སློང་རྒྱ་གར་གྱི་དགེ་སློང་སི་རི་ལང་ཀ་གི་དགེ་སློང་འབར་མ་གི་ཝེཊ་ནམ་གྱི་ཇ་པཱན་གྱི་ཀོ་རི་ཡ་གི་ང་བཅས་ཀྱི་བོད་འབྲུག་ད་ཨ་ནི་འོང་མི་གི་ནང་ལས་ཏེ་ད་ཡུདཔ་ཅིག་ཧ་ལམ་ད་གོ་ལ་འདྲཝ་མ་འདྲཝ་གྱོན་མི་འདི་ང་བཅས་ནཱ་ལས་མར་ཏེ་ང་བཅས་ར་བོདཔ་དང་འབྲུག་པའི་གི་རིགས་གངས་རི་ཧི་མ་ལ་ཡན་གྱི་རི་རྒྱུད་ནང་མར་འོང་མི་འདི་ཚུ་ར་ཨིན་མས་པ། ད་ཨ་ནི་འབདཝ་ད་ལུ་ད་ངུར་སྨྲིག་ནི་དམར་སེར་ཏེ་ཟེར། རབ་བྱུང་གོས་ཀྱི་ཁ་དོག་མཆོག་ཏུ་གྱུར་པས། རབ་བྱུང་ངུར་སྨྲིག་གི་སྡེ་ཟེར། ཏེ་ད་གོས་དཀར་ལྕང་ལོ་གི་སྡེ། རབ་བྱུང་ངུར་སྨྲིག་གི་སྡེ་ཟེར་ཧེ་མ་ཡང་བོད་ལུ་ཏེ་ད་གསང་སྔགས་ཀྱི་བསྟན་པ་དང་ང་བཅས་ར་ཏེ་ད་རབ་བྱུང་གི་བསྟན་པ་གཉིས་ཆ་ར་གནམ་མེད་ས་མེད་ཀྱི་ཏེ་དར་ཞིང་རྒྱས་ཏེ་འོང་མི་གི་སྐབས་ལུ་ཏེ་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་ཏེ་རབ་བྱུང་ངུར་སྨྲིག་གི་སྡེ་གོས་དཀར་ལྕང་ལོ་གི་སྡེ་ཟེར་མི་འདི་སྔགས་པའི་སྡེ་ཨིན་མས་ལགས། ད་ཨ་ནི་སྡེ་རྣམ་པ་གཉིས་པོ་འདི་དབུ་ཡི་གཙུག་ཏུ་བཀུར་ཏེ་གི་སྦེ་ཁོ་རའི་གི་དབུ་གི་དར་འདི་ཚུ་མར་དཔྱངས་ས་ཁར་ལས་ཕར་ད་ཨ་ནི་གུ་ལས་ཕར་ཏེ་རབ་བྱུང་ངུར་སྨྲིག་གི་སྡེ་དང་ཏེ་གོས་དཀར་ལྕང་ལོ་གི་སྡེ་འདི་ཚུ་ཏེ་ཨ་ནི་སྦེ་བྱོན་བཅུག་པས་ཟེར་བའི་ལོ་རྒྱུས་ཏེ་མངའ་བདག་ཁྲི་རལ་པའི་གི་རྣམ་ཐར་འདི་ཚུ་ནང་ཐོན་ནི་འདུག་པ་སྨོ་ལགས། ད་ཨ་ནི་སྦེ་མས། སྐྱབས་འགྲོ་ཡི་བསླབ་བྱ་ནང་ཡང་དགེ་འདུན་ལ་སྐྱབས་སུ་སོང་ནས་རས་དམར་སེར་ལྷན་པ་ཙམ་ལ་ཡང་དགེ་འདུན་དཀོན་མཆོག་དངོས་ཀྱི་འདུ་ཤེས་བཞག་དགོས་ཟེར། ཏེ་སྐྱབས་འགྲོ་ནང་ལུ་ང་བཅས་ར་དངོས་ཀྱི་བསླབ་བྱ་གསུམ་དང་རྗེས་མཐུན་གྱི་བསླབ་བྱ་གསུམ་ཟེར་ཡོད་པ། ཨ་ནི་རྗེས་མཐུན་གྱི་བསླབ་བྱ་འདི་ནང་ལུ་ད་ག་དེ་སྦེ་ཡོད་ཟེར་བ་ཅིན་སྐྱབས་འགྲོ་གི་དགེ་འདུན་ལུ་སྐྱབས་སུ་འཚོལ་ཞིནམ་ལས་ ཏེ་ད་དགེ་འདུན་འཕགས་པ་དགེ་འདུན་ཁོ་ར་ངོ་མ་ཕྱད་པ་ཅིན་འདི་གུས་ཞབས་བརྩི་བཀུར་ལོག་འབད་དགོ། ཐ་ན་གཞན་འདི་ལུ་གོ་ལ་ར་དུ་དམར་སེར་ལྷན་པ་ལྷན་མི་ད་ལྷན་པ་ཙམ་ཅིག་ལུ་ཡང་ཏེ་ང་བཅས་ལུ་དགེ་འདུན་དངོས་ཀྱི་འདུ་ཤེས་བཞག་དགོ་ཟེར། ད་ཨ་ནི་མ་འབད་བ་ཅིན་ཏེ་དགེ་འདུན་གྱི་བསླབ་བྱ་དང་འགལ་ཡི་ཟེར་ཡོད་པས་ལགས། སངས་རྒྱས་ལ་སྐྱབས་སུ་སོང་ནས་དེ་ལས་ག་ཅི་ལོ། སངས་རྒྱས་ཀྱི་ཏེ་ག་ཅི་ཡན་ཆད་ལུ་ཏེ་སངས་རྒྱས་དངོས་ཀྱི་འདུ་ཤེས་བཞག་དགོ་ཟེར། དམ་པའི་ཆོས་ལུ་འདུ་ཤེས་སྐྱབས་སུ་སོང་ཞིནམ་ལས་ཏེ་ཡིག་འབྲུ་ན་གཅིག་ཡན་ཆད་ལུ་དམ་ཆོས་དངོས་ཀྱི་འདུ་ཤེས་བཞག་དགོ་ཟེར། དགེ་འདུན་ལུ་སྐྱབས་སུ་སོང་ནས་གོས་དམར་སེར་རས་པ་ལྷན་མ་ཙམ་ལུ་དགེ་འདུན་དངོས་ཀྱི་འདུ་ཤེས་བསྐྱེད་དགོ་ཟེར་ཨ་ནི་སྦེ་བསླབ་བྱ་ཨ་ནི་སྦེ་གསུངས་ཏེ་ཡོད་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་སྦེ་ཏེ་ང་བཅས་ར་དེ་ཚུ་ཡང་ཏེ་ད་གསུངས་པའི་དགོས་པ་འདུག་ཟེར། མདོ་ལས་ག་དེ་སྦེ་གསུངས་ནུག་ཡང་ཇི་སྐད་དུ། མ་འོངས་ཐུབ་པའི་བསྟན་པ་ནུབ་པའི་ཚེ། དམར་དང་སེར་མོ་གོས་ཀྱི་རས་མ་ཀུན། ལྷ་རྣམས་སྐྱིད་སྡུག་དད་པའི་རྟེན་དུ་གྱུར། རི་རབ་རྩེ་རུ་མཆོད་རྟེན་བྱས་པ་གསུངས་ཟེར་ཨ་ནི་སྦེ་གསུངས་ཏེ་འདུག་ཟེར་མས། མདོ་ལས་མ་འོངས་པ་ན་ང་བཅས་ཀྱི་སྟོན་པ་བཅོམ་ལྡན་འདས་ཀྱི་ལུང་རྟོགས་ཀྱི་བསྟན་པ་འདི་ནུབ་པའི་སྒང་ལས་ཏེ་ང་བཅས་གོ་ལ་དམརཔོ་དང་སེརཔོ་ཟེར་མི་འདི་མ་པ་ལས་མ་མཐོངམ་འགྱོ་འོང་ཟེར་མས་པ། ད་ཨ་ནི་མ་མཐོངམ་འགྱོ་བའི་སྒང་ལས་ད་གོ་ལ་དམརཔོ་དང་སེརཔོ་གི་ལྷག་འཕྲོ་ར་དུ་ཨ་ཙི་རེ་ཆུང་ཀུ་ར་ཨ་ནི་སྦེ་ལུས་སྡོད་སྡོདཔ་འདི་ཚུ་ཡང་ཏེ་ལྷ་འདི་ཚུ་གིས་ཏེ་ད་དགེ་འདུན་གྱི་ཏེ་དཀོན་མཆོག་གི་དེ་མི་ཨིན་པས་ཟེར། གཟུགས་བརྙན་ཨིན་པས་ཟེར། ཨ་ནི་འདི་ཚུ་ར་དུ་འདི་ཚུ་ཡང་འཇོམས་པ་དེ་གིས་སྦེ་ཡང་ཏེ་རི་རབ་ཀྱི་རྩེ་ལུ་ཏེ་མཆོད་རྟེན་བཞེངས་མི་ཟེར་བའི་གི་ལོ་རྒྱུས་ཏེ་མདོ་ལས་གསུངས་ཏེ་འདུག་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ར་གི་རབ་བྱུང་དེ་ནང་དེ་ཉིད་ལས་ཏེ་ད་དགེ་ཚུལ་དགེ་སློང་གི་སྡོམ་པ་ཡོད་མི་འབད་བ་ཅིན་གོ་ལ་ངོ་མ་འདི་དམརཔོ་དང་སེརཔོ་འདི་ར་གཙོ་བོ་བསྟེན་དགོ་ཟེར་བའི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་མས། ཏེ་ཞེ་ལྔ་པ་ན་འདི་ལ་གུས་པ་ཙམ་ཡང་བསོད་ནམས་གསོག་པར་འགྱུར་བ་ཡིན་ནོ་ཟེར། ང་བཅས་གོ་ལ་དམར་སེར་འདི་ཚུ་ལུ་གུས་པ་ཅིག་བསྐྱེད་དེ་འབད་ས་ཅིག་རུང་ཏེ་བསོད་ནམས་བསགས་པས་ཟེར། དེ་ནང་དེ་ཉིད་ལས་ང་བཅས་ར་གོ་ལ་དམརཔོ་དང་སེརཔོ་གི་ད་ཨ་ནི་འདི་ཚུ་དྲག་དམ་འདི་ཚུ་ག་མནོ་ས་བཀོ་རྐངམ་གི་འོག་ལས་བཙུགས་ཨ་ནི་འབད་བ་ཅིན་མི་བཏུབ་ཟེར་ཏེ་སྐྱབས་འགྲོ་གི་ཏེ་བསླབ་བྱ་འདི་ཚུ་བཤདཔ་ད་ལུ་དེ་སྦེ་གསུངས་ནི་འདུག་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་གོ་ལ་ན་བཟའ་ལས་འཕྲོས་པའི་གི་ལོ་རྒྱུས་ཨིན་པས། ད་ཨ་ནི་སྦེ་འབད་ཏེ་ད་ང་བཅས་ར་སྤྱིར་བཏང་གི་ང་བཅས་ནཱ་བཟུམ་ཅིག་འབད་བ་ཅིན་ཏེ་ང་རའི་གི་བསམ་འཆར་ཨིན་ལགས། ད་བར་ན་ཁོ་ལས་ཏེ་སྟོད་ཚུལ་གྱི་སོ་ཐབ་གོས་ཆེན་དེ་བཟུམ་སྦེ་ཏེ་ད་ཕྱི་ཁ་ར་གི་འབུ་ར་ད་ཨ་ནི་འདི་ཚུ་འདི་ད་ཧེ་མ་འབད་ས་གནམ་མེད་ས་མེད་གོ་ལ་མིན་འདུག་པ། ད་རེས་ནངས་པ་ཁ་ཤ་ཏེ་ལི་ཀོ་ཊ་ཅིག་བ་ཅིག་ལེབ་གཟུགས་ཁར་དེ་བ་ལུ་ཏེ་ལེ་ཤ་འདུག་ལགས། ཏེ་ད་དེ་ཚུ་མེན་པར་ཞིན་ན་ཏེ་ད་སྟོད་ཚུལ་སོ་ཐབ་གོས་ཆེན་ཨིན་ཅི་མིན་ཅི་གོས་ཆེན་བཀལ་དགོཔ་ཨིན་མས། དེ་ལས་ཏེ་ཕྱི་ལས་ཨ་ནི་འབུ་ར་བཀབ་དགོཔ། ད་ཨ་ནི་འདི་ཚུ་འདི་ང་བཅས་ར་ཆོས་དང་མཐུན་པ་སྦེ་ནཱ་ཏེ་སྦེ་མནོ་བསམ་བཏང་བལྟ་བ་ཅིན་ད་རུང་བལྟ་བ་མནོ་དོ་འོང་། ཁོ་ར་འབུ་ར་མེད་པར་འབད་ནི་འདི་གིས་སླབ་འོང་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཚུལ་དང་མཐུན་ཏོག་ཏོ་ཅིག་མིན་ནུག་མནོཝ་མས་ལགས། ད་ང་བཅས་ར་མེན། ཏེ་ད་ང་རའི་གི་བསམ་འཆར་ཨིན། ཏེ་ད་ད་རེས་ནངས་པ་ཏེ་དམངས་གཙོ་གི་ལྟ་བ་ནང་ལུ་རང་གི་སེམས་ཁར་ཡོད་མི་འདི་སླབ་ཆོགཔ་སྨོ་ལགས། Freedom of expression ཟེར་མི་འདི་ཨིན་མས། ཏེ་ད་སྨྲ་བརྗོད་རང་དབང་ཟེར་དེ་ལས་བསམ་བརྗོད་རང་དབང་ཟེར་མི་འདི་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ད་ཆོས་པ་རྣམ་དག་ལྷག་པར་དུ་སྟོན་པ་བཅོམ་ལྡན་འདས་ཀྱི་རྗེས་འཇུག་རྣམ་དག་ཏེ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ད་ད་རེས་ནངས་པ་འདི་གོ་ལ་གི་དཀའ་ངལ་ག་ནི་མིན་ནུག། དང་ཕུ་བཟུམ་སྦེ་ལགས། ཏེ་ཨིན་ཅི་མིན་ཅི་འབུ་ར་བཀབ། ཏེ་སྟོད་ཚུལ་གྱི་སོ་ཐབ་གོས་ཆེན་ཁྲ་ལི་མ་ལི་བཀལ། དེ་གུ་ལུ་རི་མོ་འདྲཝ་མ་འདྲཝ་རྐྱབ་རྐྱབ་འདི་ཚུ་ཅིག་མི་འབད། ང་གིས་བལྟཝ་ད་འདི་ཏེ་ད་ང་བཅས་ར་ནཱ་འདི་གནམ་མེད་ས་མེད་ཀྱི་ད་འདི་འདི་སྦེ་ཏེ་ད་གོས་ཆེན་གྱི་ཏེ་སྟོད་ཚུལ་སོ་ཐབ་ཏེ་བཀལ། དེ་ལས་ཏེ་ཕྱི་ལས་འབུ་ར་བཀབ་ནི་གནམ་མེད་འདི་འདི་སྦེ་བརྩིཝ་མས། ཏེ་མ་པ་འདི་ནི་འདི་སྦེ་ཏེ་རོགས་དེ་ཚུ་རྒྱུ་ལེགས་ཤོམ་མས། གོང་སྦོམ་ཨིན་པས། མི་འཛོམས་ས་ལུ་བཟང་འདུག། ཨིན་རུང་ཆོས་དང་མཐུན་ཏོག་ཏོ་ཅིག་ར་ད་མིན་ནུག་ཟེར་མནོཝ་མས། ད་ཨ་ནི་སྦེ་འབདཝ་ད་ལུ་འདི་ལ་གུས་པ་ཙམ་ཡང་བསོད་ནམས་གསོག་པར་འགྱུར། ད་ཨ་ནཱ་ལས་མར་ཏེ་ད་བར་སྐབས་ཀྱི་ཚིགས་སུ་བཅད་པ་ཅིག་འདུག། རང་ཉིད་མི་ཤེས་གཡང་ལ་ལྷུང་བཞིན་དུ། གཞན་གྱི་ལམ་སྟོན་བྱེད་ལ་སྤྲོ་བ་ཅན། བདག་དང་བདག་འདྲ་སྐྱེ་བོའི་ངང་ཚུལ་ལ། བསམ་བཞིན་རང་གིས་རང་ལ་སྙིང་རེ་རྗེ། ཞེས་ཀྱང་སྨྲས་སོ་ཟེར་མས། ཏེ་ད་རང་ཉིད་མི་ཤེས་གཡང་ལ་ལྷུང་བཞིན་དུ་ཟེར་རང་རང་མགོ་མ་ཐོན་གཞན་མགོ་ཐོན་ཟེར་མི་འདི་མས། ཏེ་རང་ཉིད་རང་གིས་བླང་དོར་མི་ཤེས། རང་ཡང་ཏེ་ཚེ་ཕྱི་མ་ངན་སོང་ལ་སོགས་པའི་གཡང་ལ་ལྷུང་བཞིན་དུ། གཞན་གྱི་ལམ་སྟོན་བྱེད་ལ་ཟེར་གཞན་ལུ་ཆོས་བཤད། ད་ང་ར་ང་བཟུམ་སྦེ་མས། ད་དཔེར་ན་ང་བཟུམ་ཅིག་འབད་བ་ཅིན་ད་ང་ར་ལུ་བླང་དོར་གྱི་གནས་ཨིན་ཟེར་མི། ཉམས་ལེན་ཨིན་ཟེར་མི། ཡོན་ཏན་ཨིན་ཟེར་མི། ག་ནི་ཟེར་མི་སྦེ་ཏེ་ད་བྱ་ནེ་ཙོ་བཟུམ་སྦེ་ཉིནམ་ད་རེས་དང་ནངས་པ་ཟེར་མེད་པར་ཏེ་གཞན་ལུ་ཏེ་ལམ་སྟོན་བྱེད། ཏེ་དགེ་བ་ཨིན་སྒྲུབ་དགོ། ཏེ་སྡིག་པ་ཨིན་སྤང་དགོ་ཟེར་ཏེ་བཤད་འབདཝ་ད་ལུ་ཡང་ཟེརཝ་མས་ལགས། བདག་དང་བདག་འདྲ་སྐྱེ་བོའི་ངང་ཚུལ་ལ་ཟེར། ད་རང་དང་རང་འདྲ་ཡི་སྐྱེ་བོའི་གི་ཏེ་ངང་ཚུལ་ང་བཅས་ཀྱི་རང་བཞིན་ང་བཅས་ཀྱི་ད་བྱེད་སྟངས་འདི་ལུ་བལྟ་སྟེ་གི་སྦེ་བསམ་བཞིན་རང་གིས་རང་ལ་སྙིང་རེ་རྗེ་ཟེར། འདི་ཕར་བལྟ་ཆེཝ་མེན་པར་ཏེ་ཚུར་བལྟ་ཆེ་ཟེར་ལོ་རྒྱུས་སྦེ་ཏེ་དེ་ཚུ་ཏེ་སྐྱབས་རྗེ་ཁོ་ར་གིས་གསུངས་མི་འདི་དགོངས་པ་ཅན་གྱི་གསུང་ཨིན་མས། ཁོང་ཟེར་མི་འདི་ཏེ་དགེ་སློང་གི་ཁ་ཐུག་ལས་འབད་བ་ཅིན་དགེ་སློང་ཚུལ་ཁྲིམས་རྣམ་པར་དག་པ། བྱང་ཆུབ་སེམས་དཔའ་གི་ཁ་ཐུག་ལས་འབད་བ་ཅིན་བདག་གཞན་བརྗེ་བའི་བྱང་ཆུབ་སེམས་དཔའ་ངོ་མ། སྔགས་ཀྱི་ཁ་ཐུག་ལས་འབད་བ་ཅིན་ཏེ་རང་བཞིན་ཡོངས་ཤེས་ཀྱི་གནས་ལུགས་མངོན་དུ་གྱུར་པ་གསུམ་ལྡན་རྡོ་རྗེ་འཛིན་པ་ཆེན་པོ་ཨིན་མས། ཁོང་ལུ་དེ་ལྟ་བུའི་གི་སྐྱོན་ག་ཏེ་འོང་ནི་ལགས། ཨིན་རུང་བདག་དང་བདག་འདྲ་བ་ང་ཅག་བཟུམ་ལུ་བདག་དང་བདག་འདྲ་སྐྱེ་བོའི་ངང་ཚུལ་ལ་ཟེར་སྐབས་སུ་ལུ་ཁ་རང་ལུ་ཚུར་ལོག་སྟེ་གི་སྦེ་ཏེ་གོ་བ་ཅིག་ལེན་བལྟ་བ་ཅིན་བསམ་བཞིན་རང་གིས་རང་ལ་སྙིང་རེ་རྗེ་ཟེར། ཏེ་ང་བཅས་བཟུམ་མའི་གི་ཏེ་བླམ་ཆོསཔ་ཅིག་ཨིན་ཟེར། ཡར་ཆོས་པའི་གི་གྲལ་ཨིན་ཟེར་བ་ཅིན་ཡར་ཆོས་ཀྱི་ཉམས་ལེན་མེད། མར་མི་ནག་པའི་ཟེར་བ་ཅིན་མི་ནག་པའི་འགྲོ་སྟངས་དུས་རེ་རེ་ཅིག་མ་ཤེས། ད་ཨ་ནི་སྦེ་འབད་མི་འདི་ཚུ་གིས་བསམ་བཞིན་རང་གིས་རང་ལུ་སྡིག་ཆེ་ཟེར་ཞེས་ཀྱང་སྨྲས་སོ་ཟེར། བར་སྐབས་ཀྱི་ཚིགས་སུ་བཅད་པ་ཨ་ནཱ་བཞག་དགོ་པས་སྨོ།